ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། བདག་སོགས་སེམས་ཅན་ཐམས་ཅད་ཀྱི་རྒྱུད་ལ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་རིན་པོ་ཆེ་འདི་ཉིད་སྐྱེ་བར་བྱིན་གྱིས་བརླབ་ཏུ་གསོལ། ལགས་སོ་ལགས། ད་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཁྲིད་ཞུ་བའི་སྐབས་སུ་ཨིན། ད་དེ་ཡང་དོན་ཚན་རྣམ་པ་དྲུག། ད་ང་བཅས་ཀྱི་ཆོས་སྐད་ཁོ་ར་ནང་ལུ་འབད་བ་ཅིན་ད་ས་བཅད་ཟེར་བཞག་པའི་ས་བཅད་རྣམ་པ་དྲུག་གི་ཐོག་ལས་ཞུ་བའི་སྐབས་སུ་ཨིན། ད་ས་བཅད་དང་པོ་འདི་ནང་ལུ་བྱང་ཆུབ་ཀྱི་སེམས་གལ་ཆེའི་སྐོར་ལས་ཨིན། གཉིས་པ་འདི་ནང་ལུ་ད་བྱང་ཆུབ་ཀྱི་སེམས་ཀྱི་དབྱེ་བ་ཨིན། གསུམ་པ་འདི་ནང་ལུ་བྱང་ཆུབ་ཀྱི་སེམས་སྐྱེ་ཡི་གི་རྒྱུ་ཨིན། ད་ད་རིས་འབད་བ་ཅིན་དོན་ཚན་རྣམ་པ་བཞི་པ་འདི་ཨིན། དོན་ཚན་བཞི་པ་འདི་ནང་ལུ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་པའི་སྐབས་ལུ་སྒོམ་ཐབས་ག་དེ་སྦེ་སྒོམ་ནི་ན་ད་དེ་གི་སྐོར་ལས་ཞུ་ནི་ཨིན། ད་དེ་ནང་ལུ་ནང་གསེས་ལུ་དབྱེ་བ་བཞག་པའི་སྐབས་ལུ་རྣམ་པ་གསུམ། ད་དང་པོ་བྱམས་པ་སྒོམ་ཐངས། དེ་ལས་གཉིས་པ་འདི་ནང་ལུ་སྙིང་རྗེ་སྒོམ་པ། གསུམ་པ་འདི་ནང་ལུ་བྱང་ཆུབ་ཀྱི་སེམས་སྒོམ་པ་སྦེ་དབྱེ་བ་རྣམ་པ་གསུམ་ཡོད། དབྱེ་བ་རྣམ་གསུམ་ཡོད་པའི་ནང་ལས་ད་དང་པོ་འདི་ནང་ལུ་བྱམས་པ་སྒོམ་པ་ཟེར་མི་འདི་ཨིན། ད་བྱམས་པ་ཟེར་མི་འདི་ག་དེ་སྦེ་སྒོམ་དགོཔ་ན། ད་ལྟ་ལུ་བྱམས་པ་ཁོ་ར་ལུ་དབྱེ་བ་ག་དེ་སྦེ་ཡོདཔ་ཨིན་ན་ད་དེ་གི་སྐོར་ལས་ཞུ་ནི་ཨིན། ད་བྱམས་པ་ཟེར་བའི་སྐབས་ཀྱི་བྱམས་པ་འདི་ག་དེམ་ཅིག་དགོ་ཡི་ན་ཟེར་བ་ཅིན་ད་དེ་ང་བཅས་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ་ཨིན། དང་པོ་རང་གི་ཚེ་སྔ་མ་དང་ཕྱི་མ་ཡོད་པ་འདི་ཧ་གོ། ཚེ་སྔ་མ་དང་ཕྱི་མ་ཡོད་པ་ཧ་གོ་ཚར་ཞིནམ་ལས་དེ་ལས་སེམས་ཅན་ཐམས་ཅད་རང་གི་ཕ་མ་ཨིནམ་ཧ་གོ། ད་སེམས་ཅན་ཐམས་ཅད་ཕ་མ་ཨིནམ་ཧ་གོ་བའི་སྒང་ལས་ཕ་མ་དེ་ཚུ་མཐོང་བ་ཙམ་ཅིག་གིས་རང་གི་སེམས་ཁ་ལུ་ཚོར་སྣང་མ་འདྲཝ་ཅིག་བྱུང་སྟེ་འོང་སྟེ་ཡོད། ད་ཨ་ནི་སྐབས་ཀྱི་བྱམས་པ་དེ་ངོས་བཟུང་བཞག་འབད་ཞིནམ་ལས་ད་ད་ལྟོ་ནང་ལུ་བྱམས་པ་ཁོ་ར་ལུ་དབྱེ་བ་ཅིག་འདི་ད་སེམས་ཅན་ལ་དམིགས་པའི་བྱམས་པ། ཆོས་ལ་དམིགས་པའི་བྱམས་པ། དམིགས་པ་མེད་པའི་བྱམས་པ་ཟེར་དེ་སྦེ་བཞག་རུང་བཏུབ། ད་དབྱེ་བ་ཅིག་ནང་ལས་འབད་བ་ཅིན་ད་ཕྱི་ནང་གསང་གསུམ་གྱི་བྱམས་པ་ཟེར་དེ་སྦེ་བཞག་ནི་ཡོད། ད་ཕྱི་ནང་གསང་གསུམ་གྱི་བྱམས་པ་ཟེར་བཞག་སྟེ་འབད་ས་ཅི་རུང་ཕྱིའི་བྱམས་པ་སེམས་ཅན་ལ་དམིགས་པའི་གི་དམིགས་པ་དེ་ཨིན། ནང་གི་བྱམས་པ་དེ་ཆོས་ལ་དམིགས་པའི་གི་བྱམས་པ་དེ་ཨིན། གསང་བའི་བྱམས་པ་དེ་དམིགས་པ་མེད་པའི་གི་བྱམས་པ་ཟེར་ཀུན་རྫོབ་དང་དོན་དམ་དེ་གཉིས་དབྱེར་མེད་ཀྱི་དམིགས་པ་དེ་ལུ་གོ་ནི་ཨིན་པས། དང་པོ་སེམས་ཅན་ལ་དམིགས་པའི་བྱམས་པ་ཟེར་བ་ཅིན་ད་ང་བཅས་ཀྱི་དམིགས་ཡུལ་བྱམས་པ་སྒོམ་པའི་སྐབས་དེ་ནང་ལུ་དང་པོ་བྱམས་པ་ག་གིས་སྒོམ་ནི་སྨོ་ཟེར་བ་ཅིན་བྱམས་པ་སྒོམ་མི་དེ་ད་ལྟོ་ང་བཅས་ར་གིས་སྒོམ་ནི་ཨིན་པས། ནང་ཆོས་ཉམས་ལེན་འབད་མི་ང་བཅས་ར་གིས་བྱམས་པ་སྒོམ་ནི་མས། བྱམས་པ་ག་ལུ་སྒོམ་ནི་སྨོ་ཟེར་བ་ཅིན་ད་ཨ་ནི་དམིགས་ཡུལ་དེ་ཚད་མེད་པའི་གི་སེམས་ཅན་ཅིག་ལུ་སྒོམ་ནི་ཨིན་པས་ད། ཁམས་གསུམ་འཁོར་བ་འདི་ནང་ལུ་ཡོད་པའི་གི་སེམས་ཅན་གྲངས་དང་ཚད་མེད་པ་ཅིག་ལུ་སྒོམ་ནི་མས། ད་སེམས་ཅན་དེ་ཚུ་ལུ་སྒོམ་ཐབས་ག་དེ་སྦེ་སྒོམ་སྨོ་ཟེར་བ་ཅིན་ད་ང་བཅས་ར་གི་དཔེ་ཆ་ནང་ལུ་ལྟ་བུ་ན་བུ་ང་བཅས་ཀྱི་ཚད་མེད་བཞི་གི་བློ་འདོན་པའི་སྐབས་ནང་ལུ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་གསུངས་དོ་བཟུམ་སྦེ་ཞིནམ་ལས་ད་ལྟོ་སེམས་ཅན་ལ་དམིགས་པའི་གི་བྱམས་པའི་སྐབས་སུ་སེམས་ཅན་དེ་ཚུ་གི་ད་རྒྱུད་ལུ་ཡོད་པའི་གི་བདེ་བ། ད་བདེ་བ་ཟེར་བའི་སྐབས་དེ་ནང་ལུ་རང་རང་སོ་སོ་གི་ད་ས་གོ་དང་བསྟུན་ཞིནམ་ལས་གི་བདེ་བ་ལུ་ཧ་གོ་དགོ། དཔེར་ན་ང་བཅས་ར་ངན་སོང་གསུམ་ལུ་ལྟོས་བཟུམ་ཅིག་འབད་བ་ཅིན་མཐོ་རིས་ལྷ་དང་མི་ཡི་གོ་འཕང་གི་བདེ་བ་ཅིག་ཡོད། དེ་ལས་དོ་རུང་ཡང་མཐོ་རིས་ལྷ་དང་མི་ཡི་གོ་འཕང་ལས་ཡར་བརྒལ་ཞིནམ་ལས་དེ་ལས་ཡང་ད་ཉན་ཐོས་དང་རང་རྒྱལ་ལ་སོགས་པའི་གི་བདེ་བ། དེ་ལས་ཡར་ལྷག་པའི་སྐབས་དེ་ནང་ལུ་ད་སངས་རྒྱས་དང་བྱང་ཆུབ་སེམས་དཔའི་གི་གོ་འཕང་གི་བདེ་བ། ཨ་ནི་ད་སེམས་ཅན་དེ་ཚུ་ཨ་ནི་ཐོབ་བཅུག་ཟེར་གྱི་མནོ་བསམ་བཏང་དགོ་པས། ད་སེམས་ཅན་ཐམས་ཅད་བདེ་བ་དེ་མཐོ་རིས་ལྷ་དང་མིའི་གོ་འཕང་། དེ་ལས་ཡར་སངས་རྒྱས་ཀྱི་གོ་འཕང་དེ་གི་བདེ་བ། ད་དེའི་རྒྱུ་དེ་བདེ་བ་དེ་དང་དེའི་རྒྱུ་དང་ལྡན་པར་གྱུར་ཅིག་ཟེར་བའི་སྐབས་སུ་ད་དེའི་རྒྱུ་དེ་དགེ་བ་ཨིན་པས། དཔེར་ན་ངན་སོང་གསུམ་ལས་ཐོན་པའི་ཤུལ་ནང་ལུ་མཐོ་རིས་ལྷ་དང་མིའི་གོ་འཕང་ཐོབ་དགོ་ཟེར་ཅིག་འབད་བ་ཅིན་ང་བཅས་ཀྱིས་དགེ་བ་སྒྲུབ་དགོ་པས། དགེ་བ་མ་བསྒྲུབ་པ་ལུ་དེ་ལས་ང་བཅས་མཐོ་རིས་ལྷ་དང་མིའི་གོ་འཕང་ལུ་དེ་འགྱོ་ཐབས་མིན་འདུག། དམྱལ་བ་ནང་ལས་ཐོན་ཐབས་མིན་འདུག། ཨ་ནི་འབད་ནི་དེ་གིས་བདེ་བ་དང་བདེ་བ་དེ་དགོ་ནི་གི་དོན་ལུ་དེའི་རྒྱུ་དགེ་བ་དང་ལྡན་པར་གྱུར་ཅིག་ཟེར། ང་བཅས་ཀྱིས་སེམས་ཅན་ག་ར་ལུ་མནོ་བསམ་དམིགས་པ་ཨ་ནི་སྦེ་གཏད་ཞིནམ་ལས་མནོ་བསམ་བཏངམ་བཟུམ་ཅིག་འབད་བ་ཅིན་ཨ་ནི་གིས་སེམས་ཅན་ལ་དམིགས་པའི་གི་བྱམས་པ་སྒོམ་ཨིན་པས། ད་བྱམས་པ་དེ་ནང་ལུ་དབྱེ་བ་རྣམ་གསུམ་ཡོད་པའི་ནང་ལས་དབྱེ་བ་དང་པོ་དེ་ཨ་ནི་ད་སེམས་ཅན་ལ་དམིགས་པའི་གི་བྱམས་པ་ཟེར་མི་དེ་ཨིན། ད་ཨ་ནི་འབདཝ་ད་ལུ་ང་བཅས་ར་གིས་ནཱ་ཐེ་སྦེ་མནོ་བསམ་བཏང་སྟེ་ལྟ་བའི་སྐབས་དེ་ནང་ལུ་ང་བཅས་ཀྱིས་གཟབ་གཟབ་མ་འབདཝ་བཟུམ་ཅིག་འབད་བ་ཅིན་ད་སྤྱིར་བཏང་གི་ང་བཅས་ར་གི་ད་ཆོས་སྒྲུབ་མི་གི་ས་གོ་ནང་མེན་མི་གི་འཇིག་རྟེན་པ་འདི་འདི་ཕར་བཞག། ང་བཅས་ར་ཆོས་པ་ཨིན་ཏེ་འབད་ས་ཅི་རུང་དཔེར་ན་ཐ་ན་ང་ར་བཟུམ་ཅིག་ར་ཨིན་ཏེ་འབད་ས་ཅི་རུང་ང་བཅས་ཀྱིས་དེ་ནང་ལུ་དྲན་བཏོནམ་བཟུམ་ཅིག་འབད་བ་ཅིན་སེམས་ཅན་བདེ་བ་དང་དེའི་རྒྱུ་དང་ལྡན་པར་གྱུར་ཅིག་ཟེར་མི་འདི་ཕར་བཞག། སེམས་ཅན་ལ་ལུ་ཅིག་ལུ་ང་བཅས་ཀྱིས་ཞེ་སྡང་སྐྱེས་འབད་ཞིནམ་ལས་ཁོ་ན་རུང་བཏུབ་པས། ཁོ་ཚ་རུང་བཏུབ་པས། ཁོ་རྒྱུ་ནོར་ལོངས་སྤྱོད་ཚུ་ཟད་འབད་འབད་ཞིནམ་ལས་ཁོ་སྤྱང་ཀ་ཡར་སོང་རུང་བཏུབ་པས། ཁོ་ད་རེས་ནངས་པ་ར་ཤི་སོང་རུང་བཏུབ་པས། ཁོ་ཁ་དང་མིག་ཏོ་ལ་སོགས་པའི་གི་དབང་པོ་ཅིག་ལུ་སྐྱོན་ཕོག་ཅི་རུང་བཏུབ་པས། མི་དེ་གནམ་མེད་ས་མེད་ང་ལུ་སྟབས་མ་བདེ་ཁག་ཁ་ཅིག་བཟོ་མི་ཅིག་ཨིན་པས་ཟེར་འཁོན་འཛིན་བཞག་འབད་ཞིནམ་ལས་ང་བཅས་ཀྱིས་མནོ་བསམ་ཨ་ནི་སྦེ་བཏང་ནི་ཡོད། མནོ་བསམ་ཨ་ནི་བཟུམ་བཏང་དོ་བཟུམ་ཅིག་འབད་བ་ཅིན་ཏེ་ཐད་རི་བ་རི་ར་ད་བྱམས་པ་གསུམ་གྱི་ནང་ལས་ཕྱིའི་བྱམས་པ་སེམས་ཅན་ལ་དམིགས་པའི་གི་བྱམས་པ་དང་ཏེ་རྒྱབ་འགལ། སེམས་ཅན་ལ་དམིགས་པའི་གི་བྱམས་པ་དང་ཏེ་འགལ་བ་ཀྲིག་ཀྲི་ཨིན་པས། ད་ང་བཅས་ར་ད་ལྟོ་ནཱ་འཇིག་རྟེན་གྱི་ཁམས་འདི་ན་ཡོད་པའི་གི་སེམས་ཅན་འདི་ཚུ་རང་རང་སོ་སོའི་གི་ཚེ་སྔོན་མ་གི་ལས་དང་དབང་གིས་ཚེ་འདིའི་དབང་དུ་བཏང་སྟེ་འབད་ས་ཅི་རུང་ད་ཆོས་ད་ང་བཅས་ར་གི་བླང་དོར་གྱི་གནས་འདི་ཚུ་ཧ་མ་གོ། དེ་ལས་འདྲ་མི་འདྲ་བཀྲ་མ་ཤིསཔ་འདྲ་མི་འདྲ་ཅིག་འབད་མི་ཐོན། དེ་ལས་རྒྱལ་བའི་སྐུ་གསུང་ཐུགས་རྟེན་འདི་ཚུ་ལུ་གནོད་པ་བཀལ་མི་ཐོན། ང་བཅས་ར་གི་སེམས་ཅན་འདི་ཚུ་ལུ་གནོད་པ་བཀལ་མི་ཐོན། ཨ་ནི་འབད་བའི་སྐབས་དེ་ནང་ལུ་ང་བཅས་ཀྱིས་ཕྲང་ཕྲང་ར་ང་བཅས་ར་བླམ་ཆོསཔ་ལས་འགོ་བཙུགས་འབད་ཞིནམ་ལས་ཏེ་ཨ་ནི་བཟུམ་ལུ་དེ་ལས་ང་བཅས་ཀྱིས་ཞེ་སྡང་སྐྱེས་འབད་ཞིནམ་ལས་ཏེ་མི་འདི་ཤི་རུང་བཏུབ་པས་མནོ། གཞུང་གི་ཁྲིམས་ཅིག་རྩ་བའི་བཏང་རུང་བཏུབ་པས་མནོ། ཁོ་བསྡམས་བཞག་རུང་བཏུབ་པས་མནོ། ད་ཨ་ནི་ང་བཅས་ཀྱིས་ཕྲང་ཕྲང་ར་ཨ་ནི་སྦེ་སྐྱེ་ནི་ཡོད། ཏེ་འཇིག་རྟེན་གྱི་ཁ་ཐུག་ལས་འདི་མནོ་བསམ་དེ་སྦེ་ར་བཏང་དགོ་པས། དེ་འབདཝ་ད་ཆོས་ཀྱི་ཁ་ཐུག་ལས་འབདཝ་ད་ད་དེ་ཚུ་གི་ཐད་ཁར་ལུ་ཡང་ང་བཅས་ཀྱིས་སེམས་ཅན་ལུ་བྱམས་པ་སྒོམ་མ་ཚུགས་པའི་རྟགས་ཨིན་པས། རབ་བྱུང་པ་ཅིན་ཨ་ནི་ཁར་ལུ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ། ཁོང་ལུ་ཆོས་འདི་ཚུ་གི་སྐོར་ལས་བཤད། ཁོང་གི་ཆ་རོགས་ག་ཅི་འབད་དགོཔ་ཡོད་རུང་འབད་བྱིན་པ་ཅིན། ཏེ་དེ་གིས་སྦེ་རིམ་གྱིས་འབད་ཞིནམ་ལས་དེ་ལས་ཁོང་གིས་སེམས་ཅན་གཞན་ལུ་གནོད་པའི་གི་བསམ་པ་དང་བཀྲ་མ་ཤིསཔ་འབད་ནི་གི་དེ་ལས་བསམ་པ་འདི་ཚུ་རང་བཞིན་གྱིས་ཞི་འབད་ཞིནམ་ལས་ཏེ་ཁོང་ཡང་དེ་ལས་བདེ་བ་དང་བདེ་བའི་རྒྱུ་དང་དེ་ལྡན་ནི་ཨིན་པས་པ། ཏེ་དེ་འབདཝ་ད་ལུ་ང་བཅས་ལུ་དོ་རུང་དེ་ཚུ་གི་ད་ནུས་པ་མེད་པ་ཟེར་སླབ་ནི་ཨིན་ན། ང་བཅས་ར་གིས་ཕར་དངོས་སུ་ལག་ལེན་མ་འཐབ་པ་ཟེར་སླབ་ནི་ཨིན་ན། ཏེ་དེ་བཟུམ་འབད་ནི་འདི་གནམ་མེད་ས་མེད་ལཱ་ཁག་འདུག། ད་ཨ་ནི་འབདཝ་ད་ག་ཅི་གི་ཐད་ལས་འབད་ས་ཅི་རུང་ཏེ་ང་བཅས་ཀྱིས་ཙི་ཙི་གཟབ་གཟབ་འབད་དགོཔ་བཟུམ་སྦེ་འདུག། ད་ཕྱིའི་བྱམས་པ་འདི་དེ་ཙམ་ཅིག་སྦེ་བཞག། ད་ནང་གི་བྱམས་པ་ཟེར་བ་ཅིན་ཆོས་ལ་དམིགས་པའི་གི་བྱམས་པ་ཨིན་པས། ད་ཆོས་ལ་དམིགས་པའི་གི་བྱམས་པ་ཟེར་བ་ཅིན་སེམས་ཅན་འདི་ཚུ་ཕ་མ་ཨིན་པ་ཤེས། ཕ་མ་སེམས་ཅན་འདི་ཚུ་གི་དྲིན་ལན་འཇལ་དགོཔ་ཤེས། དྲིན་ལན་འདི་ཆོས་ཀྱིས་འཇལ་དགོཔ་ཤེས་འབད་ཞིནམ་ལས་ད་ཕ་མ་སེམས་ཅན་ཐམས་ཅད་བདེ་བ་དང་ལྡན་པའི་གི་ཕྱིར་དུ་ང་དུས་ད་རེས་ལས་འགོ་བཙུགས་འབད་ཞིནམ་ལས་དམ་པའི་གི་ཆོས་སྒྲུབ་ནི་ཨིན། ང་ཆོས་ཉམས་ལེན་འབད་ནི་ཨིན་ཟེར་མི་གི་ང་བཅས་ཀྱིས་ཁས་བླངས་བཟུམ་ཅིག་དམ་བཅའ་ལེན་པའི་སྐབས་དེ་ནང་ལུ་ཨ་ནི་ཆོས་ལ་དམིགས་པའི་གི་བྱམས་པ་ཟེར་བཞག་ནི་ཨིན་པས། སེམས་ཅན་ཐམས་ཅད་འཁོར་བ་འདི་ནང་ལས་བཏོན་འབད་ཞིནམ་ལས་སངས་རྒྱས་ཀྱི་གོ་འཕང་བཀོད་ནི་ཨིན་ཟེར། དེ་བཀོད་ནི་གི་ཆེད་དུ་ལུ་རྒྱུ་དམ་པའི་ཆོས་སྒྲུབ་དགོ་པས། ད་ང་ཆོས་སྒྲུབ་ནི་ཨིན་ཟེར་མནོ་མི་གི་མནོ་བསམ་བཏང་པ་ཅིན་དེ་ཆོས་ལ་དམིགས་པའི་གི་བྱམས་པ་ཟེར་བཞག་ནི་ཨིན་པས། ད་ཆོས་ལ་དམིགས་པའི་གི་བྱམས་པ་སྒོམ་པའི་སྐབས་སུ་ཡང་ད་ཅི་ཡང་ལྟག་ལས་ཞུ་དོ་བཟུམ་སྦེ་ཨིན། ད་ང་བཅས་ར་གི་སྤྱིར་བཏང་གི་མི་ག་ར་གི་ལོ་རྒྱུས་མེན་པར་ད་ཐ་ན་ང་ར་བཟུམ་ཅིག་ལས་འགོ་བཙུགས་འབད་ཞིནམ་ལས་དོ་རུང་དེ་ནང་ལས་ང་བཅས་ཀྱིས་མནོ་བསམ་ལེགས་ཤོམ་བཏང་མི་ཚུགས་པར། དམིགས་པ་གི་རྒྱ་ཁྱབ་འབད་ཞིནམ་ལས་ག་ར་ལུ་མནོ་བསམ་བཏང་མི་ཚུགས་པར། ད་མདོ་ཚིག་གྲུབ་ཅིག་རྐྱབ་སྟེ་འབད་ས་ཅི་རུང་ང་ན་མ་བཅུག་ང་ཚ་མ་བཅུག་ཟེར་རང་རྐྱངམ་ཅིག་གིས་མནོ་བསམ་བཏང་། བསྔོ་བ་སྨོན་ལམ་ཅིག་བཏང་སྟེ་འབད་ས་ཅི་རུང་ད་མི་ངེ་གི་ཚེ་ཕྱི་མ་འདི་འབད་ནི་འདི་ང་དམྱལ་བ་ལུ་སྐྱེ་མ་བཅུག་སྨ་རེ། ང་ཕྱུགཔོ་ཅིག་སྦེ་སྐྱེ་བཅུག་ཅིག། ང་མི་ཡི་ལུས་རྟེན་ཅིག་ཐོབ་བཅུག་ཅིག། ང་ཡོན་ཏན་མཁས་དྲགས་ཅིག་སྦེ་སྐྱེ་བཅུག་ཅིག། ང་ཐོབ་གོ་ས་སྦོམ་ཅིག་སྦེ་ཐོབ་བཅུག་ཅིག་ཟེར་ཏེ་ཨ་ནི་བཟུམ་མའི་གི་རེ་བ་བསྐྱེད་འབད་ཞིནམ་ལས་ད་ཆོས་ལ་དམིགས་པའི་གི་བྱམས་པ་འདི་ང་བཅས་ཀྱིས་ལེགས་ཤོམ་སྦེ་སྒོམ་མ་ཤེས་པའི་གི་སྐྱོན་ཏེ་ང་བཅས་ར་ཆོས་པ་འདི་ཚུ་ལས་འགོ་བཙུགས་ཞིནམ་ལས་དེ་སྦེ་བྱུང་ནི་ཡོད། དང་པོ་ཆོས་ལ་དམིགས་པའི་གི་བྱམས་པ་འདི་ང་བཅས་ཀྱིས་སྒོམ་ཐབས་ག་དེ་སྦེ་སྒོམ་དགོཔ་ཨིན་ན། ཆོས་སྒྲུབ་པའི་སྐབས་དེ་ནང་ལུ་དམིགས་ཡུལ་སེམས་ཅན་ག་ར་ལུ་བཞག་དགོཔ་ཨིན་ན་མེན་ན། ད་ང་བཅས་ཀྱིས་དེ་གི་སྐོར་ལས་དང་པ་ལེགས་ཤོམ་སྦེ་ཧ་མི་གོ། ཧ་གོ་སྟེ་འབད་ས་ཅི་རུང་བླ་མ་དགེ་བའི་བཤེས་གཉེན་འདི་ཚུ་གིས་ང་བཅས་ལུ་དཔེ་ཁྲིད་གནང་། ང་བཅས་ལུ་དེ་ལས་ཡར་མར་ཆོས་འདི་ཚུ་ག་དེམ་ཅིག་བཤད་དེ་འབད་ས་ཅི་རུང་ཚར་རེ་ཉན་མི་སྐབས་དེ་ནང་ལུ་ཝའི་ཨིན་མས་ཨིན་མས་ཟེར་མནོ་མི་མནོ་བསམ་ཅིག་བཏང་འབད་ཞིནམ་ལས་ངོ་མ་ལག་ལེན་གུ་ལྷོདཔ་ད་ཏེ་དོ་རུང་ང་བཅས་ཀྱིས་དེ་ལག་ལེན་འཐབ་མི་ཚུགས། ཏེ་ཨ་ཙི་འབདཝ་ད་ར་སེམས་འདི་དྲནམ་བཏང་མ་ཚུགས་པ་ཅིན་རང་རྐྱངམ་ཅིག་ད་ཅི་ཞུ་དོ་བཟུམ་སྦེ་ཏེ་ང་ན་མ་བཅུག་ང་ཚ་མ་བཅུག་ཟེར་ཚེ་འདི་ལུ་འབད་ས་ཅི་རུང་ང་གོ་ས་གོ་གནས་འདི་ཚུ་ཚར་གཅིག་བ་ཚར་གཅིག་དྲག་སྦེ་མཛད་བཅུག་ཅིག་ཟེར། ངེ་གི་རྒྱུ་ནོར་ལོངས་སྤྱོད་འདི་ཚུ་ཚར་གཅིག་བ་ཚར་གཅིག་མངམ་འབད་ཞིནམ་ལས་ཏེ་ངེ་གི་བང་མཛོད་འདི་ཚུ་ཁ་གང་བཅུག་ཅིག་ཟེར། ཨ་ནི་སྦེ་ཏེ་རང་རྐྱངམ་ཅིག་གིས་མནོ་བསམ་བཏང་འབད་ཞིནམ་ལས་ཏེ་སེམས་ཅན་ག་ར་ལུ་ང་བཅས་ཀྱིས་དམིགས་པ་བསྐྱེད་ནི་འདི་ཏེ་བརྗེད་སྦེ་སྦེ་ཡར་ནུག། ཨ་ནི་འབདཝ་ད་ཏེ་ང་བཅས་ཀྱིས་ད་ཆོས་ལ་དམིགས་པའི་གི་བྱམས་པ་དང་དགེ་བ་ད་དེ་ཚུ་གི་ཐད་ལས་ང་བཅས་ར་གིས་ད་གཟབ་གཟབ་མཛད་དགོ་པས། བྱམས་པ་གསུམ་པ་དེ་ནང་ལུ་དམིགས་པ་མེད་པའི་གི་བྱམས་པ་ཟེར། ད་སྤྱིར་བཏང་གི་བཤད་པའི་སྐབས་དེ་ནང་ལུ་དམིགས་པ་མེད་པའི་བྱམས་པ་ཟེར་བཤད་པས། དེ་ལས་ཕྱི་ནང་གསང་གསུམ་སྦེ་བཞག་པ་ཅིན་ད་གསང་བའི་དམིགས་པ་ཟེར་བཞག་པས། ད་གསང་བའི་དམིགས་པ་ད་གསང་བའི་བྱམས་པ་ཟེར་བཞག་རུང་བཏུབ། ད་གསང་བའི་དམིགས་པ་དམིགས་པ་མེད་པ་དེ་ལུ་གོ་ནི་ཨིན་པས། ད་དམིགས་པ་མེད་པ་ཟེར་བ་ཅིན་ད་ང་བཅས་ར་གི་ད་ཕྱག་རྒྱ་ཆེན་པོ་ལ་སོགས་པའི་གི་ད་སྟོང་ཉིད་ཀྱི་དོན་སྒོམ་འབད་ཞིནམ་ལས་ད་རང་སེམས་ད་བཟོ་མེད་ཀྱི་རྩལ་སྦྱངས་པ་ཟེར། སེམས་བཟོ་བཅོས་ག་ནི་ཡང་མེད་པར་ཞིནམ་ལས་རང་གི་སེམས་ཀྱི་ངོ་བོ་གནས་ལུགས་སྟོང་པ་ཉིད་ཀྱི་ངང་ལུ་གནས་ཞིནམ་འབད་ཞིནམ་ལས་ད་ཨ་ནི་སེམས་ཅན་ལུ་བྱམས་པ་སྒོམ་ནི་འདི་ཨིན་པས། ད་དེའི་སྐབས་ཀྱི་བྱམས་པ་འདི་ང་བཅས་ར་གིས་ད་ལྟོ་སྤྱིར་བཏང་གི་འཇམ་ཏོང་ཏོ་སྦེ་སྒོམ་ཡང་མ་ཚུགས་ཅི། ད་བདེན་གཉིས་དབྱེར་མེད་ཀྱི་ངང་ནས་བྱམས་པ་སྒོམ་ཐངས་ཅིག། ད་དེ་ད་ངོ་མ་འདི་ང་བཅས་ཀྱིས་སྟོང་ཉིད་མཉམ་གཞག་གི་ངང་ལུ་གནས་པའི་གི་དོན་དག་ཨིན་པས། ད་ལྟོ་དོན་དག་འཇམ་སང་ས་ཅིག་འབད་བ་ཅིན་ཆོས་ཐམས་ཅད་དམིགས་པ་མེད་པའི་གི་ངང་དུ་བཞག། སྟོང་ཉིད་སྙིང་རྗེ་དབྱེར་མེད་ཀྱི་ངང་དུ་ལུ་ད་དེ་གི་ལྟ་བ་སྐྱོང་སྟེ་བཞུགས་པའི་གི་དོན་དག་བཟུམ་ཅིག་ལུ་གོ་ནི་ཨིན་པས། ད་ལྟོ་ང་བཅས་ར་བཟུམ་ཅིག་འབད་བ་ཅིན་ང་བཅས་ཀྱིས་དམིགས་པ་མེད་པའི་གི་བྱམས་པ་ཟེར་མི་འདི་ད་དང་པོ་ང་བཅས་ཀྱིས་ཁོ་རའི་གི་གོ་བ་ལེགས་ཤོམ་སྦེ་གོ་མ་ཚུགས། དེ་ལས་དམིགས་པ་མེད་པའི་གི་བྱམས་པ་ཟེར་བ་ཅིན་སྒོམ་པ་ཅིན་ག་དེ་སྦེ་སྒོམ་ནི་ན་ད་དེ་ཚུ་གི་སྐོར་ལས་ང་བཅས་ཀྱིས་མ་ཤེས། དེ་ལས་ཨ་ནི་འདི་ནང་ལུ་ང་བཅས་ཀྱིས་མར་ལས་རིམ་གྱིས་འབད་ཞིནམ་ལས་དཔེ་ཆ་འདི་ཚུ་ལྟ། དེ་ལས་སྒོམ་པ་ཉམས་ལེན་འདི་ཚུ་འབད་བ་ཅིན་ཏེ་རང་བཞིན་གྱིས་ར་དེ་ལས་ང་བཅས་ཕྱག་རྒྱ་ཆེན་པོ་གི་དོན་སྒོམ་དགོ། ཏེ་རྫོགས་པ་ཆེན་པོ་སྒོམ་དགོ། དབུ་མ་འདི་ཚུ་སྒོམ་དགོ། ཏེ་སྒོམ་མི་དེ་ར་དེ་ལས་སེམས་ཅན་ལུ་ད་དམིགས་པ་མེད་པའི་གི་བྱམས་པ་དེ་ཨ་ནཱ་ནང་ལུ་ཚུད་དེ་འགྱོ་ཡི། ད་ཨ་ནི་བཟུམ་གྱི་བྱམས་པ་དེ་འབད་བ་ཅིན་འདི་ང་བཅས་ར་བླམ་ཆོསཔ་ཉམས་ལེན་ལེགས་ཤོམ་སྦེ་གནང་སྟེ་བཞུགས་མི་དེ་ཚུ་ལུ་ད་དེ་གི་ལོ་རྒྱུས་ཞུ་དགོཔ་རྩ་ལས་ར་མེད། ཏེ་ང་བཅས་ར་འཇིག་རྟེན་པ་དེ་ཚུ་གི་ཁ་ཐུག་ལས་ང་བཅས་ར་སྤྱིར་བཏང་གི་ཆོས་པའི་ཁ་ཐུག་ལས་འཛོལ་ཡོད་པའི་ཤུལ་ན་ང་བཅས་ར་གི་འཛོལ་བ་ཅིག་ཡོད། ག་ཅི་འཛོལ་བ་ག་ཅི་ཡོད་ཟེར་བ་ཅིན་ རོགས་གངས་ཁྲོད་རི་ཁྲོད་འགྲིམ། ཐུགས་དམ་ཏིང་ངེ་འཛིན་གྱི་ངང་ལུ་བཞུགས་མི་འདི་ཚུ་སེམས་ཅན་ལུ་ཕན་པ་སྣ་གཅིག་ཡང་མ་ཐོགས་བཟུམ་སྦེ་ཞིནམ་ལས་ང་བཅས་ཀྱིས་དེ་སྦེ་མནོ་བསམ་བཏང་ནི་ཡོད། ད་ཨ་ནི་ང་བཅས་ཀྱི་འཛོལ་བ་ཨིན་པས། ག་ཅི་སྦེ་ཟེར་བ་ཅིན་ཁོང་ལྟ་བུ་སྣ་བུ་དམིགས་པ་མེད་པའི་གི་བྱམས་པ་ཕྱི་ནང་གསང་གསུམ་གྱི་བྱམས་པ་གི་ནང་ལས་གསང་བའི་བྱམས་པ་སྒོམ་སྟེ་བཞུགས་མི་ཨིན་པས། ཏེ་ཁོང་གིས་དངོས་སུ་སེམས་ཅན་ལུ་ལག་ལེན་འཐབ་སྟེ་སྦེ་ཞིནམ་ལས་ཕན་མ་ཐོགས་ཏེ་འབད་ས་ཅི་རུང་བརྒྱུད་ནས་ཁོང་སེམས་ཅན་ལུ་ཏེ་དམིགས་པ་མེད་པའི་གི་བྱམས་པ་སྒོམ་ཞིནམ་ལས་ཏེ་སེམས་ཅན་ལུ་ཏེ་ཐད་རི་བ་རི་ར་ཕན་ཐོགས་པ་ཨིན་པས། དེ་འབདཝ་ད་ལུ་ང་བཅས་ཀྱིས་ཧ་མ་གོ་བར་ད་ཁོ་ཆོས་འབད་ཡི་ལོ། ཁོ་ར་རྐྱངམ་ཅིག་ཡར་རི་ཁ་ལས་འཛུལ་དུས་ག་ཏེ་གུ་ཏེ་མེད་པའི་གི་ས་གོ་ནང་ཕར་བཞུགས་སྦེ་སྦེ་ད་ང་བཅས་ནཱ་སེམས་ཅན་གཞན་འདི་ཕར་བཞག་ང་བཅས་ནཱ་གཡུས་ཁར་སྡོད་མི་གི་ཕམ་སྤུན་ཆ་ལུ་ཡང་ཕན་མི་ཐོགས་པས་ཟེར། ད་ང་བཅས་ར་མི་ཚུ་མནོ་བསམ་དེ་སྦེ་བཏང་ནི་ཡོད། ཏེ་ཁ་ལས་ང་བཅས་གདོང་ཁར་སླབ་མི་དེ་སྦེ་ཐོནམ་ཨིན་པས། ད་བླམ་ཆོསཔ་འདི་ཚུ་ཏེ་སྐྱིད་དེ་ཆུང་ཀུ་སྒང་ཕ་མ་གིས་འགྲོ་སོང་མ་ཧེ་ཏེ་བཏང་། ད་ཁོང་ཆོས་འབད་ཟེར་ཡར་རི་ཁ་ལས་འཛུལ་ཏེ་སྦེ་ཏེ་ང་བཅས་ལུ་ག་ནི་ཡང་ཕན་མི་ཐོགས་པས་ཟེར། ཏེ་དེ་ཕན་མ་ཐོགས་རྩ་དང་སྤུ་ལས་ར་མེན། དངོས་སུ་ཕན་མ་ཐོགས་ཏེ་འབད་ས་ཅི་རུང་བརྒྱུད་ནས་དེ་བ་ལྷག་པའི་གི་ཕན་པ་འདི་མེདཔ་ཨིན། ད་ཨ་ནི་འབདཝ་ད་དེ་ཚུ་གི་ཐད་ཁར་ལས་ད་ང་བཅས་ཀྱིས་དབྱེ་བ་ཕྱེ་ཞིནམ་ལས་ཧ་གོ་དགོཔ་འདུག་ཟེར། ད་ཨ་ནི་གི་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་ཟེར་དབྱེ་བ་རྣམ་པ་གསུམ་བཞག་པའི་ནང་ལས་ད་དང་པོ་བྱམས་པ། བྱམས་པ་དེ་ནང་ལུ་དབྱེ་བ་ག་དེ་སྦེ་ཡོད་ཟེར་བ་ཅིན་སེམས་ཅན་ལ་དམིགས་པའི་གི་བྱམས་པ། ཆོས་ལ་དམིགས་པའི་བྱམས་པ། དམིགས་པ་མེད་པའི་བྱམས་པ་ཟེར་བྱམས་པ་སྒོམ་ཐངས་དེ་ལུ་དབྱེ་བ་རྣམ་པ་གསུམ་ཡོད། ཨ་ནི་གི་བྱམས་པའི་གི་དབྱེ་བ་ཨིན། ད་བྱམས་པ་ཁོ་ར་ངོ་མ་འདི་སྒོམ་པའི་སྐབས་ལུ་ད་ང་བཅས་ཀྱིས་ག་དེ་སྦེ་མནོ་བསམ་བཏང་དགོ་ཟེར་བ་ཅིན་ང་བཅས་ར་གི་ཕྱོགས་བཅུ་འཇིག་རྟེན་གྱི་ཁམས་ག་ཏེ་ལས་བལྟ་སྟེ་འབད་ས་ཅི་རུང་ད་འཇིག་རྟེན་གྱི་ཁམས་འདི་ནང་ལུ་ནམ་མཁའ་ཟེར་མི་འདི་མཐའ་དང་ཚད་མེད་པ་ཨིན། ད་ནམ་མཁའ་གིས་ག་ཏེ་ཁྱབ་སའི་གི་ས་གོ་འདི་ནང་ལུ་ཏེ་སེམས་ཅན་གྱིས་ཁྱབ་ཟེར། ང་བཅས་ར་གི་འཇིག་རྟེན་གྱི་ཁ་སྐད་ལུ་ཡང་ད་ནམ་མཁའ་ག་ཁྱབ་སེམས་ཅན་གྱིས་ཁྱབ་ཟེར། སེམས་ཅན་གྱིས་ཁྱབ་སའི་གི་ས་གོ་འདི་ནང་ལུ་སེམས་ཅན་ག་ར་སྡུག་བསྔལ་མྱོང་མི་ཙང་ཙང་ཨིན་ཟེར། སེམས་ཅན་གྱིས་ག་ཁྱབ་སྡུག་བསྔལ་གྱིས་ཁྱབ་ཟེར་དེ་སྦེ་གསུངས་ཏེ་ཡོད། དེ་ལས་སེམས་ཅན་འདི་ཚུ་ད་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ་ད་རང་གི་ཕམ་མ་འབད་མི་འདི་ག་ཡང་མེད་ཟེར། ད་གྱངས་ཁ་མ་ཆོདཔ་ཅིག་ལན་གྲངས་དུ་མ་ལོ་གཅིག་ལོ་གཅིག་ར་ཏེ་རང་ལུ་ཕམ་འབད་མི་ཙང་ཙང་ཨིན། ཕམ་འབད་ཡི་དེ་ཚུ་ཏེ་ཕམ་ཟེར་མི་འདི་གིས་ཐ་ན་ང་བཅས་ར་གི་ད་དུད་འགྲོ་གི་ལུས་རྟེན་ཅིག་བླངས་ཏེ་འབད་ས་ཅི་རུང་རང་གི་ཕམ་འདི་གིས་ཏེ་རང་ལུ་ཕན་བཏགས་མི་ཙང་ཙང་རང་ལུ་གནོད་པ་ཚད་མེད་པ་ལས་ཏེ་ག་ཅི་ལོ་སྐྱབས་འབད་མི་ཙང་ཙང་། ཕམ་འབད་བའི་སྐབས་འདི་ནང་ལུ་དཔེར་ན་མེ་ནང་ཤོར་ནུག་མནོ། ཆུ་ནང་ཤོར་ནུག་མནོ། བྱ་མགུ་ལས་མར་འབབ་རི་ནུག་མནོ། བཟའ་ནི་འཐུང་ནི་གི་ལྟོཝ་བཀྱེས་ཤོར་ནུག། ཁ་སྐོམ་ཤོར་ནུག། ཏེ་ཕམ་འདི་རང་ལུ་ཨ་ནི་བཟུམ་མའི་གི་བཀའ་དྲིན་ཆེ་དྲགས་མཛད་མཛདཔ་ཙང་ཙང་ཨིན་ཟེར། ད་ཨིནམ་ད་ལུ་ད་ལྟོ་ང་བཅས་ཀྱིས་སེམས་ཅན་ཐམས་ཅད་ཕམ་ཨིན་ཨིན་ཏེ་འབད་ས་ཅི་རུང་ཕམ་སེམས་ཅན་ཐམས་ཅད་རང་གི་ཕམ་ཨིནམ་ག་ཅི་གིས་ངོ་མ་ཤེསཔ་སྨོ་ཟེར་བ་ཅིན་ང་བཅས་ཀྱི་སེམས་འདི་ལུ་ད་ལས་དང་ཉོན་མོངས་པ་འདི་གིས་སྒྲིབ་ཞིནམ་ལས་ད་ལས་ཉོན་གྱིས་སྒྲིབ་སྟེ་སྦེ་དེ་ལས་ང་བཅས་ཀྱིས་སེམས་ཅན་ཐམས་ཅད་ཕམ་ཨིནམ་ཤེས་མ་ཚུགས། ད་ལྟོ་གི་ཨའི་དང་ཨ་པ་བཟུམ་ཅིག་འབད་བ་ཅིན་རང་གི་ང་བཅས་ཀྱི་ཕ་དང་མ་ཨིནམ་ཤེས། དེ་ཤེས་མི་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་འཇིག་རྟེན་འདི་ནང་ལས་ང་བཅས་ར་ཚེ་འཕོས་ཏེ་མ་འགྱོ་བར་ཕམ་འདི་དང་གཅིག་ཁར་ཆུང་ཀུ་སྒང་ལས་གཅིག་ཁར་འབྲེལ་བ་འཐབ་སྟེ་ཨིན་ནི་འདི་གིས་ཨའི་དང་ཨ་པ་ཨིནམ་ངོ་ཤེས་པས། ད་ཚེ་འཕོས་ཏེ་ཡར་སོང་ཞིནམ་ལས་ཏེ་རོགས་སྐྱེས་རབས་བཟང་མི་འདི་ཚུ་དེ་ལས་བླ་མ་དགེ་བའི་བཤེས་གཉེན་འདི་ཚུ་བཟུམ་ཅིག་ཨིན་པ་ཅིན་འདི་ཏེ་རང་གི་ངེ་གི་ཚེ་ཧེ་མ་གི་ཨ་པ་འདི་ཨ་ནི་ཨིན་མས་ཟེར། དེའི་ཧེ་མ་གི་ངེ་གི་ཨའི་འདི་ཨ་ནི་ཨིན་པས་ཟེར་ཧ་གོ་ཚུགས་པས། ཏེ་ང་བཅས་ར་བཟུམ་འབད་བ་ཅིན་ལས་དང་ཉོན་མོངས་པ་འདི་གིས་ང་བཅས་ཀྱི་སེམས་འདི་སྒྲིབ་ཞིནམ་ལས་སེམས་འདི་ཧིང་སངས་ས་མེདཔ་འགྱོ། སེམས་ཧིང་སངས་ས་མེད་པའི་སྒང་ལས་ཏེ་དེ་ལས་ག་ཨིན་ན་ཕམ་ག་ཨིན་ན་ང་བཅས་ཀྱིས་ངོ་མ་ཤེས་པར་ཞིནམ་ལས་དེ་སྦེ་འགྱོཝ་ཨིན་པས། ད་རུང་སངས་རྒྱས་དང་བྱང་ཆུབ་སེམས་དཔའ་བཟུམ་ཅིག་འབད་བ་ཅིན་འདི་ཏེ་ངེ་གི་ཧེ་མ་གི་ཨ་པ་ཨ་ནི་ཨའི་ཨ་ནི་ཟེར་ཤེས་ཚུགས་པས་པ། དཔེར་ན་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྤྲུལ་སྐུ་ཅིག་མར་དར་དཀར་ནང་ལུ་འཁྲུངས་པའི་སྐབས་དེ་ནང་ལས་ཏེ་སྤྲུལ་སྐུ་འདི་ཆུང་ཀུ་སྦེ་བཞུགས་པའི་སྒང་ལས་ཏེ་ཡར་ལས་མར་གཟིགསཔ་ཙམ་ཅིག་གིས་མར་ལས་ཏེ་ཁོ་རའི་གི་སྐུ་གོང་མ་འདི་གིས་ཨ་པ་འདི་ངོ་མཁྱེནམ་སྦེ་འབད་བའི་ལོ་རྒྱུས་ཡོད། སྤྲུལ་སྐུ་འདི་ཆུང་ཀུ་ཨིན་མས་ཏེ། ཁོ་ཡར་མར་གཟིགསཔ་ཙམ་ཅིག་གིས་མར་ལས་ཁོ་རའི་གི་ཏེ་སྐུ་གོང་མ་འདི་གིས་ཁོ་གི་ཨ་པ་འདི་གིས་ཨཔ་ཏི་མ་བྱུངམ་ཡོད་དོ་མས་པ། སྤྲུལ་སྐུ་ཆུང་ཀུ་སྒང་ལས་ཤར་ཤརཝ་འབད་ནི་འདི་གིས། ད་ཨ་ནི་ཁོ་རའི་གི་ཡབ་འདི་གི་མཚན་བཏོན་སྦེ་འབད་ཞིནམ་ལས་ཏེ་དེ་འཕྲོ་ལས་མཚན་བཏོན་ཏེ་འབོ་བའི་གི་ལོ་རྒྱུས་འདི་ཚུ་ཕར་རྣམ་ཐར་ནང་ལུ་ཡོད། ཏེ་ཡབ་འདི་གི་མཚན་འདི་ང་གིས་བརྗེད་བརྗེད་སོང་ནུག། ད་ཨ་ནི་བཟུམ་འདི་ཚུ་བཟུམ་ཅིག་འབད་བ་ཅིན་འདི་ཏེ་རོགས་ཁོང་གི་ཐུགས་འདི་ལུ་ལས་ཉོན་གྱི་སྒྲིབ་པ་མེད་ནི་འདི་གིས་ཏེ་ང་བཅས་ཀྱིས་ད་ཅི་འབད་བའི་གི་ལཱ་བཟུམ་འབད་ཞིནམ་ལས་དེ་འཕྲོ་ལས་དེ་ནི་ཐུགས་ལུ་དྲན་ཏེ་འོང་ཚུགསཔ་ཨིན་པས། ཏེ་ང་བཅས་ར་བཟུམ་གྱི་ཕམ་ཨིནམ་ཤེས་མ་ཚུགས་མི་འདི་ཏེ་ལས་དང་ཉོན་མོངས་པ་འདི་གིས་སྒྲིབ་སྟེ་སྡོདཔ་ཨིན་པས། ད་ལྟོ་ང་བཅས་ར་གི་འཇིག་རྟེན་གྱི་ས་གོ་ནང་གཡུས་ཁ་པ་བཟུམ་ཅིག་འབད་ས་ཅི་རུང་ཏེ་སྐྱེ་བ་ལེན་འབད་འབད་ཞིནམ་ལས་ཏེ་དེ་བཟུམ་ལས་ལེ་ཤ་ཡོད། རང་གི་ཨའི་དང་ཨ་པ་ངོ་ཤེས་མི་ཚེ་རབས་ཧེ་མ་གི། ང་བཅས་ཀྱི་འཛམ་བུ་གླིང་ནང་ར་ཡོད། རྒྱ་གར་ནང་ལུ་བྱོན་ཡི། རྒྱ་ནག་ལུ་བྱོན་ཡི། དེ་བཟུམ་སྦེ་ད་རེས་ནངས་པ་ཕར་ཕྱི་རྒྱལ་ཁབ་ནང་ལུ་ཡང་ཏེ་ཁོང་གིས་རོགས་ད་ཨ་ནི་བཟུམ་བྱོན་མི་གི་ལོ་རྒྱུས་འདི་ཚུ་ཏེ་འཕྲལ་འཕྲལ་ར་གསར་ཤོག་ཚུ་ནང་ལུ་བཀོད་དེ་བཏང་སྟེ་འདུག། ད་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་ཟིན་པའི་གི་རྗེས་སུ། སེམས་ཅན་ཐམས་ཅད་དང་པོ་ཕ་མ་ཡིན་པ་ཤེས་དགོ། ཕ་མ་ཡིན་པ་ཤེས་པ་ཙམ་ཅིག་གིས་མ་བཏུབ་པས། ད་ག་ཅི་འབད་དགོ་ཟེར་བ་ཅིན་ཕ་མ་འདི་ཚུ་ག་ར་ཕ་མ་ཡིན་པས། དེ་ལས་བཀའ་དྲིན་ཆེ་དྲགས་ཨིན་པས་ཟེར་ཤེས་དགོ། ད་བཀའ་དྲིན་ཆེ་དྲགས་ཨིན་པ་ཤེསཔ་ཙམ་ཅིག་གིས་མ་བཏུབ་པར་ཞིནམ་ལས་ད་བཀའ་དྲིན་ཆེ་དྲགས་ཨིན་ནི་འདི་ཨིན་པས་ཟེར་དེ་འབདཝ་ད་བཀོ་བཞག་པ་ཅིན་མ་བཏུབ་པས། ད་ཨ་ནི་ཁོང་བཀའ་དྲིན་ཆེ་དྲགས་ཨིན་པས། ད་ཁོང་གི་དྲིན་ལན་འདི་ལོག་ཕར་འཇལ་ནི་གི་ང་བཅས་ཀྱིས་མནོ་བསམ་བཏང་དགོཔ་ཨིན་པས། ད་དཔེ་བཞག་པ་ཅིན་ད་ལྟོ་ར་ང་བཅས་ཀྱི་མི་ཚེ་འདི་ནང་ལུ་དཔེ་བཞགཔ་བཟུམ་ཅིག་འབད་བ་ཅིན་ད་ལྟོ་གི་མི་ཚེ་འདི་ནང་ལུ་རང་གི་ཨའི་དང་ཨ་པ་འདི་རང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་སྦེ་མཛད། དཔེར་ན་རང་གི་ཨའི་བཟུམ་ཅིག་ཆུ་གིས་འབག་སྟེ་འགྱོཝ་བཟུམ་ཅིག་འབད་བ་ཅིན་ཏེ་ཆུ་གིས་འབག་འགྱོ་ས་རང་གི་རྣམ་ཅོ་གིས་གོ་མིག་ཏོ་གིས་མཐོང་། ད་ཨའི་འདི་ཆུ་གིས་འབག་འགྱོ་ས་ལས་ང་བཅས་ཀྱིས་སྐྱབས་འབད་བ་ཅིན་འབད་ཚུགས་པའི་གི་ས་གོ་ནང་ཡོད། ཨིན་དེ་འབད་རུང་ཏེ་ཨའི་འདི་གིས་ཆ་རོགས་མ་འབད་ཨའི་འདི་ཆུ་ནང་བསྐྱལ་བཏང་། ང་བཅས་ར་ཕར་སྐམ་ས་ལུ་ཐོན་འབད་འབད་ཞིནམ་ལས་དགའ་ཏོག་ཏོ་སྦེ་སྡོདཔ་བཟུམ་ཅིག་འབད་བ་ཅིན་ད་དེ་མི་བཏུབ། ད་ཨའི་ཆུ་གིས་འབག་བཅུག་ཡང་ན་མེ་གིས་འཚིག་བཅུག་རང་ས་གོ་བདེ་ཏོག་ཏོ་ཅིག་ནང་ཐོན་ལྟདམོ་བལྟ་སྦེ་སྡོད་པ་ཅིན་རང་གི་ཁ་ཐུག་ལས་འབད་ས་ཅིག་རུང་ངོ་ཚ། རོགས་འཇིག་རྟེན་གྱི་ཁ་ཐུག་ལས་གཞན་དང་གཞན་གྱི་མི་གཞན་གྱི་ཁ་ཐུག་ལས་འབད་ས་ཅིག་རུང་ཏེ་ཁྲེལ་བ་ཟེར་ཏེ་མི་གཞན་དང་གཞན་གྱིས་འབད་ས་ཅིག་རུང་ཏེ་ང་མི་རང་རང་སོ་སོ་ལུ་དེ་ལས་ཁ་བཏང་ནི་དང་ཁོང་གིས་ལ་ལུ་ཅིག་གིས་གདོང་ཁར་ཐོན་ཏེ་སླབ་འོང་། པའོ་ད་མི་ཨ་ནི་བཟུམ་འབད་བ་ཅིན་གནམ་མེད་ས་མེད་ཐབས་ཆག་ཨིན་མས་སྨ་རེ། ཨའི་ཆུ་གིས་འབག་འགྱོ་རུང་དེ་ནང་ལུ་ཆ་རོགས་མེད་པས་ཟེར། ཏེ་རོགས་མི་གཞན་གྱིས་འབད་ས་ཅིག་རུང་རང་ལུ་ཁ་བཏང་ནི་གི་གཞི་ཅིག་ཨིན། ཨ་ནི་འདི་ད་ལྟོ་གི་རྩ་བའི་གི་མ་འདི་ལུ་དཔེ་བཞགཔ་བཟུམ་ཅིག་ཨིན། ད་དེ་གི་རིགས་འགྲེ་ཞིནམ་ལས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་ས་ཞིནམ་ལས་སེམས་ཅན་ག་ལུ་སྐྱིད་སྡུག་ཕོག་སྟེ་འབད་ས་ཅིག་རུང་ཁོང་གི་སྡུག་བསྔལ་འདི་སེལ་ནི་གི་འགན་ཁུར་འདི་ང་བཅས་ཀྱིས་འབག་དགོ་ཟེར། མི་རང་རང་སོ་སོ་གིས་འབག་དགོ་ཟེར། ད་དེ་ཚུ་གི་ལོ་རྒྱུས་ཧེ་མ་རྒྱ་གར་ནང་གི་བྱོན་མི་གི་ད་སློབ་དཔོན་ཅིག་གིས་མཛད་དེ་ཡོད་པའི་ད་སློབ་སྤྲིང་ཟེར། སློབ་དཔོན་ཙནྡྲ་གོ་མི་ནང་ཅིག་གིས་མཛད་པའི་གི་སློབ་སྤྲིང་ད་ཨ་ནི་དེ་ཚུ་ནང་ལས་ད་ཕར་རྒྱས་རྒྱས་སྦེ་གསུངས་ཏེ་ཡོད། ད་དེ་ཚུ་གི་ད་ལྟོ་ད་ཚིག་ད་དེ་ཚུ་ང་གིས་སེམས་ཁར་དྲན་མི་ཚུགས་པས། ད་དོན་དག་དེ་ཨ་ནི་སྦེ་ཡོད། ད་ཕ་མ་དྲིན་ཅན་གྱི་ཕ་མ་དེ་ཚུ་ལུ་ཁོང་གིས་ང་བཅས་ལུ་བཀའ་དྲིན་བསྐྱངས་བསྐྱངསཔ་འབད་ནི་དེ་གིས་དེ་གི་དྲིན་ལན། ཁོང་གིས་ང་བཅས་ལུ་ཕན་བཏགས་བཏགསཔ་འབད་ནི་དེ་གིས་དེ་གི་ཕན་ལན། ག་དེམ་ཅིག་འབད་ཚུགས་འབད་ནི་གི་ང་བཅས་ཀྱིས་མནོ་བསམ་གཏང་དགོ་ཟེར། ད་མནོ་བསམ་ག་དེ་སྦེ་གཏང་དགོ་ཟེར་བ་ཅིན་ད་སེམས་ཅན་ཐམས་ཅད་ཕ་མ་ཡིན་པས། ད་སེམས་ཅན་ཐམས་ཅད་ཕ་མ་དེ་ཚུ་ཕ་མ་གྱུར་པའི་གི་སེམས་ཅན་དེ་ཚུ་ལུ་ད་ང་བཅས་ཀྱིས་ཁོང་ལུ་ད་ཕན་པ་དང་བདེ་བའི་གི་རྒྱུ་དེ་ལས་དགེ་བ། དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དགོཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་བསོད་ནམས་དགེ་བ་བསག་དགོ་པས། ད་ཨ་ནི་བསོད་ནམས་དགེ་བ་དང་དགེ་བའི་འབྲས་བུ་བདེ་བ་དང་དེ་ལས་འབྲས་བུ་བདེ་བ་དེ་ཐོབ་པའི་གི་རྒྱུ་དགེ་བ་ཅིག་ལུ་ང་བཅས་ཀྱིས་ག་དེ་སྦེ་བསྐྱེད་ཚུགས་ག་སྨོ་ཟེར་ད་དང་པ་ར་ང་བཅས་ཀྱིས་མནོ་བསམ་གཏང་དགོ་པས། ད་ལྟ་བུ་ན་བུ་ར་ང་བཅས་ར་ཆོས་འབད་མི་འབད་རུང་འདྲ་འཇིག་རྟེན་པ་འབད་རུང་འདྲ་ད་རང་གི་ལཱ་དང་བྱ་བ་གི་ཕར་དང་ཚུར་ཡེངས་ཏེ་ཏེ་མ་བཞུགས་པར་ཞིནམ་ལས་ད་ཨ་ནི་ཕ་མའི་གི་དྲིན་ལན་དེ་ག་དེ་སྦེ་འཇལ་དགོ་ག་ཟེར་ཨ་ནི་ལུ་ལྟ་བུ་ང་བཅས་ཀྱིས་མནོ་བསམ་གཏང་དགོ་ཟེར་མས། ད་རྗེ་བཙུན་བྱམས་པ་མགོན་པོ་གིས་མདོ་སྡེ་རྒྱན་དང་དེ་ཚུ་ནང་ལས་གསུངས་ཏེ་འདུག་པ། བྱང་ཆུབ་སེམས་དཔའ་སེམས་ཅན་ལ། བུ་གཅིག་པོ་ལ་བྱམས་པ་བཞིན། རྐང་པའི་ཁུར་ནི་བྱམས་པ་ཆེ། དེ་ལྟར་རྟོགས་པས་འཇལ་བར་འདོད། ཟེར་གསུངས་དོ་བཟུམ་སྦེ་ཞིནམ་ལས་ཕ་མ་དེ་ཚུ་ལུ་བཀའ་དྲིན་ཆེ་དྲགས་ཨིན་པས། ད་ཁོང་ལུ་ཕན་པ་ག་ཅི་བཏགས་དགོ་ག་ཟེར་ལྟ་བུ་ན་བུ་ར་ང་བཅས་ཀྱིས་སེམས་ཁ་ལུ་མནོ་བསམ་བཏང་ཤེས་དགོ་ཟེར་མས་ལགས། ད་མ་པ་ན་ཧིང་ང་བཅས་རྒྱུ་འབྲས་མན་ངག་བདུན་གྱི་སྐབས་ལུ་ཞུ་དོ་བཟུམ་སྦེ་ཨིན། ཏེ་རྒྱུ་འབྲས་མན་ངག་བདུན་གྱི་ཁྲིད་ཅིག་ང་བཅས་ཕར་ཚོགས་པ་སོ་སོ་ནང་ལུ་བཤད་ཅི། ད་ཨ་ནི་སྐབས་སུ་བཤད་དོ་བཟུམ་སྦེ་ར་ད་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་པའི་སྐབས་སུ་དང་པོ་སེམས་ཅན་ཐམས་ཅད་ཕ་མ་ཡིན་ཟེར་མི་འདི་ང་བཅས་ཀྱི་སེམས་ཁ་ལུ་མི་ཤོང་། ང་བཅས་ཀྱིས་དྲན་ར་མི་ཚུགས། ཨ་ནི་འབདཝ་ད་ལུ་དང་པོ་ད་ལྟོ་ར་རང་གི་མི་ཚེ་འདི་ནང་གི་རང་གི་ཨའི་འདི་ལུ་བཀའ་དྲིན་བསམ། ཨའི་འདི་གིས་ང་ལུ་བཀའ་དྲིན་ཆེ་དྲགས་ཨ་ནེམ་ཅིག་འབདཝ་ཨིན་པས་སྨ་རེ་ཟེར། ཨའི་གདོང་ཁར་ཡོད་དེ་འབད་རུང་འདྲ་གདོང་ཁར་མེད་དེ་འབད་ས་ཅི་རུང་ད་རང་གི་སེམས་ཁ་ལུ་དྲན་འབད་འབད་ཞིནམ་ལས། ཨའི་འདི་ང་ལུ་གནམ་མེད་ས་མེད་ཤ་ཚ་དྲགས་ཅིག། ང་ལུ་གནམ་མེད་ས་མེད་ཆ་རོགས་འབད་མི་ཅིག། ང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཅིག་ཨིན་མས་སྨ་རེ་ཟེར་ཨའི་འདི་མནོ་བསམ་བཏང་། དེ་ལས་རིམ་གྱིས་བཞིན་དུ་འབད་ཞིནམ་ལས་ད་ལྟོ་ང་ལུ་ང་མིའི་སྦུག་ལུ་བཟང་ལམ་ལམ་སྦེ་སྡོད་མི་གི་ཏེ་ངེ་གི་གཅེས་པའི་གི་ལུས་ཅིག་འདུག། ཏེ་དེ་ག་གིས་བྱིན་ཅི་ཨིན་ན་ཟེར་མནོ་བསམ་བཏང་མི་སྐབས་སུ་ཡ་ཏེ་ཨའི་གིས་བྱིན་ཅི་ཨིན་མས་སྨ་རེ་ཟེར་ཨའི་གི་བཀའ་དྲིན་ཅིག་ཏེ་ནཱ་བསམ་དགོ་པས། ད་ལྟོ་མི་གི་སྦུག་ལུ་རང་ཡང་མི་ཅིག་ཨིན་ཟེར་རོགས་དང་འདྲ་འདྲ་ལུ་ཏེ་ཁ་སླབ་ནི་ཡོད། རོགས་འགྱོ་ས་འགྱོ་ནི་ཡོད། རོགས་འབད་ས་རང་འབད་ནི་ཡོད་པའི་གི་ལུས་རྟེན་ཅིག་གྲུབ་སྟེ་ཡོད། ཏེ་ཨ་མ་གིས་བྱིན་ཅི་ཨིན་མས་སྨ་རེ། ཏེ་ཨའི་གི་བཀའ་དྲིན་ཨིན་པས་ཟེར། གཅེས་པའི་གི་ལུས་བྱིན་མི་གི་བཀའ་དྲིན། དེ་ལས་བར་དོ་གཅེས་པའི་གི་སྲོག་བྱིན་མི་གི་བཀའ་དྲིན། ད་ལྟོ་ལུས་དང་རྣམ་ཤེས་ཁ་མ་བྲལ་བར་རང་གི་ད་ལྟོ་གི་གཟུགས་དེ་སྲོག་དེ་གིས་ཟིན་འབད་འབད་ཞིནམ་ལས་དེ་གིས་བཟུང་སྟེ་ཡོད་པའི་གི་སྲོག་དེ་ག་གིས་བྱིན་ཟེརཝ་ད་ཏེ་ཨ་མ་དེ་གི་བཀའ་དྲིན་ཨིན་པས་སྨ་རེ་ཟེར། ཨ་མ་དེ་རང་ལུ་བཀའ་དྲིན་ཆེ་བ་ཅིག་མེནམ་བཟུམ་ཅིག་འབད་བ་ཅིན་ཨ་ལུ་དེ་ཡང་ན་བདག་འཛིན་མ་འབད་ཁོག་པ་ནང་ར་ཤི་ནུག། ཡང་ན་ནཱ་ལུ་ཁོག་པ་ནང་ལུ་ཆགས་ར་མ་ཆགས་འོང་། ཡང་ན་མར་སྐྱེས་ས་ཞིནམ་ལས་ཨའི་དེ་གིས་བདག་འཛིན་མ་འབད་བ་ཅིན་ཏེ་ང་བཅས་སྲོག་དང་ཁ་བྲལ་འབད་ཞིནམ་ལས་ང་བཅས་ཤི་སོཔ་འོང་། ད་ལྟོ་ང་བཅས་སྲོག་གིས་བཟུང་སྟེ་ཡོད་མི་དེ་ཨ་མ་དེ་གི་བཀའ་དྲིན་ཨིན་པ་དེ་ང་བཅས་ཀྱིས་ཤེས་དགོ། ད་ནི་འབདཝ་ད་ཐ་མ་གཅེས་པ་ཟས་ནོར་ལོངས་སྤྱོད་ཕོངས་པ་མེད་པར་བྱིན་པ་ཟེར། ཨའི་དང་ཨ་པ་དེ་གིས་ཁོང་ལུ་རྒྱུ་ནོར་ལོངས་སྤྱོད་ག་དེམ་ཅིག་མེད་དེ་འབད་ས་ཅི་རུང་ཨ་ལུ་འདི་ཚུ་གི་དོན་ལུ་སྒྲུབ་ཞིནམ་ལས་བྱིན་མི་ཨ་ནི་གི་ཐ་མ་བཀའ་དྲིན་ཆེ་བ་ཨིན་ཟེར། ད་ཐོག་མཐའ་བར་གསུམ་དུ་བཀའ་དྲིན་ཆེ་བ་ཟེར་ལྟ་བུ་ར་ང་བཅས་ཀྱི་བླ་མ་འདི་ཚུ་གིས་དེ་སྦེ་གསུངས་ནི་འདུག་པ། དང་པོ་བཀའ་དྲིན་ཆེ་བ་ནང་ལུ་ང་བཅས་ར་གི་གཅེས་པའི་གི་ལུས་བྱིན་མི་གི་བཀའ་དྲིན་འདི་དང་པོ་ཨིན། བར་དོ་གཅེས་པའི་གི་སྲོག་བྱིན་མི་གི་བཀའ་དྲིན། ཐ་མ་གཅེས་པའི་གི་ཟས་ནོར་བྱིན་མི་གི་ཟས་ནོར་ལོངས་སྤྱོད་འདི་ཚུ་ཕངས་སེམས་ག་ནི་མེད་པར་ཨའི་དང་ཨ་པ་འདི་གིས་རང་ལུ་བྱིན་མི་གི་བཀའ་དྲིན་འདི་བསམ་དགོ་ཟེར། ད་ཨའི་དང་ཨ་པ་འདི་ཚུ་གིས་རྒྱུ་ནོར་ལོངས་སྤྱོད་བསགས་བསགས་སྒྲུབ་སྒྲུབ་དཀོན་མཆོག་ལུ་ཕུལ་མ་ཧོམ་མར་ངན་སློང་ལུ་སྦྱིན་པ་བཏང་མ་ཧོམ། ཨ་ལུ་འདི་ཚུ་གི་དོན་ལུ་མནོ་བསམ་བཏང་མི་འབད་ཞིནམ་ལས་ཨ་ལུ་གི་ལག་པར་སྤྲོད་མི་འདི་ད་ཕ་མའི་གི་བཀའ་དྲིན་ཨིན་པས། ད་ཕ་མའི་གི་བཀའ་དྲིན་མནོ་བསམ་བཏང་པ་ཅིན་བཏང་མ་ཚུགསཔ་ཅིག་ཡོད། ད་ལྟོ་ང་བཅས་ར་གིས་བླང་དོར་གྱི་གནས་མ་མཐོང་མི་འདི་ཚུ་མཐོངམ་བཟོ་མི་འདི་ཨའི་གི་བཀའ་དྲིན་ཨིན་པས། ཨ་པའི་གི་བཀའ་དྲིན་ཨིན་པས། བླང་དོར་གྱི་གནས་ཟེར་བ་ཅིན་འབད་དགོཔ་ག་ཅི་ཡོད་ག། ང་བཅས་ཀྱིས་ལྷབ་དགོཔ་ག་ཅི་ཡོད་ག། ང་བཅས་ཀྱིས་སྤང་དགོཔ་ག་ཅི་ཡོད་ག། ང་བཅས་ར་གི་འཇིག་རྟེན་འདི་ནང་ལུ་སྐད་ཡིག་དང་པོ་གི་ང་བཅས་ཀྱི་སློབ་དཔོན་བཀའ་དྲིན་ཆེ་ཤོས་འདི་ང་བཅས་ཀྱི་ཨའི་འདི་འབད་དོ་པ། ཏེ་ཤུལ་མ་གི་ཤེས་ཡོན་སྦྱང་ནི་གི་སློབ་དཔོན་འདི་སོ་སོ་སྨོ། དང་པོ་གི་སློབ་དཔོན་འདི་ཨའི་འདི་ཨིན། འཇིག་རྟེན་གྱི་བླང་དོར་གྱི་ལཱ་འབད་བཏུབ་བཞག་བཏུབ་ག་ཅི་འབད་ཟེར་ཅི་རུང་ཨའི་འདི་གིས་སྟོན་ཅི་ཅི་འབད་ནི་འདི་གིས་བླང་དོར་གྱི་གནས་ཧེ་མ་མ་མཐོང་མི་འདི་ཚུ་མཐོང་བཅུག་མི་འདི་ཨའི་འདི་གི་བཀའ་དྲིན་ཨིན། ཆོས་འབད་རུང་འདྲ་འཇིག་རྟེན་གྱི་བྱ་བ་ག་ཅི་གི་ཐད་ལས་འབད་ཟེར་ཅི་རུང་འདྲ་འདི་ཚུ་གི་བསླབ་བྱ་ང་བཅས་ཀྱི་རྣམ་ཅོ་གུ་མ་གོ་མི་འདི་གོ་བཅུག་མི་འདི་ཨའི་འདི་གི་བཀའ་དྲིན་ཨིན་པས། ཨའི་འདི་གིས་ལུས་རྟེན་ཅིག་བསྐྱེད་དེ་ལས་དེ་བདག་འཛིན་འབད། ཏེ་དཔེར་ན་ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་སློབ་གྲྭ་ནང་འབད་རུང་འདྲ་དེ་བཟུམ་སྦེ་གྲྭ་ས་ཁག་འབད་རུང་འདྲ་ང་བཅས་ར་གི་ཤེས་ཡོན་ག་ཅི་འབད་ཟེར་ཅི་རུང་དེ་རྣམ་ཅོ་གུ་གོ་བཅུག་མི་འདི་ཨའི་འདི་གི་བཀའ་དྲིན་ཨིན་པས། ཨའི་འདི་གིས་ལུས་རྟེན་འདི་བདག་འཛིན་འབད་དགེ་སློང་ནང་བཙུགས་བཞག། དེ་ལས་རྣམ་ཅོ་གུ་ཆོས་ཉན་ནི་འདི་ཚུ་ཐོབ། ཨའི་འདི་གིས་བདག་འཛིན་འབད་སྦོམ་འགྱོ་སློབ་གྲྭ་ནང་བཙུགས་དཔེ་ཆ་འདི་ཚུ་རྣམ་ཅོ་གུ་གོ་ནི། སྔོན་མ་མ་གོ་མི་འདི་གོ་བཅུག་མི་འདི་ཨའི་འདི་གི་བཀའ་དྲིན་ཨིན་པས། མ་ཤེས་པ་ཤེས་སུ་བཅུག་ཟེར། སྔོན་མ་ང་བཅས་ར་གིས་ཧ་མ་གོ་མི་གི་ཡོན་ཏན་འདི་ཚུ་ཤེས་བཅུག་པའི་དེ་ཨའི་འདི་གི་བཀའ་དྲིན་ཨིན་པས། ད་ད་རེས་ནངས་པ་གི་དུས་ནང་འདི་ཏེ་མི་མང་ཆེ་བ་འདི་ཧ་ལམ་ད་ཤེས་ཡོན་ཅན་གྱི་གྲངས་སུ་ཨིན་པས། ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ཟེར་ཅི་རུང་ད་སྔོན་མ་བཟུམ་ཅིག་འབད་བ་ཅིན་ང་བཅས་ར་གི་ཕམ་འདི་ཚུ་གཡུས་ཁ་ཁོང་ར་ལུ་ཏེ་སོ་ནམ་གྱི་ལཱ་འབད། ཏེ་ད་རེས་ལྟོ་ཚང་དང་འབྲེལ་བ་མེད་པར་ཏེ་ལ་ལུ་ཅིག་གིས་ནོར་འཚོ། དེ་ལས་ལ་ལུ་ཅིག་གིས་ཏེ་ཞིང་ཁ་གི་ལཱ་འབད། ཏེ་ཁོང་ཆོས་ཀྱི་ཁ་ཐུག་ལས་ག་ནི་ཡང་མི་ཤེས། ང་བཅས་ར་གི་དེང་སང་གི་ཤེས་ཡོན་གྱི་ཁ་ཐུག་ལས་ག་ནི་ཡང་མི་ཤེས། མ་ཤེས་ཏེ་འབད་ཟེར་ཅི་རུང་ཨ་ལུ་འདི་ཚུ་ལུ་ཤེས་མི་འདི་ག་ཅི་སྨོ། ཨ་ནི་ཁོང་གིས་ཤེས་བཅུག་པའི་འདི་ཁོང་གི་བཀའ་དྲིན་ཨིན་པས། ངེ་གི་ཨ་ལུ་འདི་སློབ་གྲྭ་ནང་བཙུགས་དགོ། ངེ་གི་ཨ་ལུ་འདི་དགེ་སློང་ནང་བཙུགས་དགོ། ད་ཁོང་དཔེ་ཆ་ལྟ་བཅུག་དགོ་ཟེར། ཧེ་མ་ང་མ་ཤེས་མ་མཐོང་མ་སྡོད་མི་འདི་ཨའི་འདི་གིས་ཤེས་བཅུགཔ་ཨིན་པས། ཨ་ནི་འབདཝ་ད་དེ་ཨའི་འདི་གི་བཀའ་དྲིན་བསམ་དགོ། ང་བཅས་ར་གི་ཨ་ལུ་འདི་ཚུ་གིས་དང་པོ་ཡོན་ཏན་མི་སྦྱང་། ཨའི་དང་ཨ་པ་འདི་གིས་བང་ཆེ་བཙོང་ཡོན་ཏན་སྦྱང་། ཡོན་ཏན་ཨ་ཙི་ཙི་ཁོང་ལུ་ཚུད་པའི་སྒང་ལས་དེ་ལས་ཨའི་དང་ཨ་པ་ལུ་ཡང་བརྙས་བཅོས་བཏང་སྦེ་འབད་ཞིནམ་ལས་སྡོད་མི་ཡོད། ད་དེ་ང་བཅས་ཀྱིས་མནོ་བསམ་ལེགས་ཤོམ་སྦེ་བཏང་དགོཔ་ཡོད། ཡ་ང་གིས་ད་ལྟོ་ཡོན་ཏན་ཨ་ནེམ་ཅིག་ཤེས་ཅི་སྨ་རེ་ཟེར། ང་བཅས་ར་གི་ནང་མི་གི་ཁ་ཐུག་ལས་འབད་བ་ཅིན་ད་ང་རིག་གཞུང་སློབ་དཔོན་གྱི་དཔེ་ཆ་མཐར་འཁྱོལ་ཚར་ཡི་ཟེར། ད་ང་གིས་ཤེས་ཡོན་ཨ་ནེམ་ཅིག་ཐོབ་ཅི་ཟེར། ཡ་ང་ཧེ་མ་ང་གཡུས་ཁར་སྡོདཔ་ད་ག་ནི་ཡང་མི་ཤེས། ད་ལྟོ་ང་ཨ་ནེམ་ཅིག་ཤེས་མི་འདི་ག་གིས་ཤེས་བཅུགཔ་སྨོ་ཟེར་བ་ཅིན་ཨའི་འདི་གིས་ང་གྲྭ་ཚང་ནང་བཙུགས་ནི་འདི་གིས་ཤེས་ཤེསཔ་ཨིན་པས་ཟེར། ཨའི་འདི་གིས་ཤེས་བཅུགཔ་ཨིན་པས་ཟེར། དེ་བཟུམ་སྦེ་ང་བཅས་ར་གི་ཕྱི་ཁ་གི་ཕྱག་དཔེ་གཟིགས་མི་བཟུམ་ཅིག་འབད་ཟེར་ཅི་རུང་ང་MA རྐྱབ་ཅི་ལོ། ང་PhD རྐྱབ་ཅི་ལོ་ཟེར། ང་ཡ་ག་ཅི་ན་ཅིག་རྐྱབ་ཅི་ལོ་ཟེར་མི་གི་རང་གི་རྒྱུད་ལུ་ང་རྒྱལ་ཅིག་སྐྱེས་སྦེ་ཡོད་མི་འདི་མཐར་ཐུག་ནང་ལུ་མནོ་བསམ་བཏང་སྟེ་བལྟ་བ་ཅིན་སྔོན་མ་ABC ར་ངོ་མི་ཤེས་པར་སྡོད་མི་འདི་ཨ་ནི་ཤེས་བཅུག་མི་འདི་ཨའི་འདི་གི་བཀའ་དྲིན་ཨིན་པས། ཨ་ནི་གི་བཀའ་དྲིན་བསམ་དགོཔ་ཨིན་པས། དེ་ལས་ང་བཅས་ར་གི་ཐོབ་གོ་ས་འབད་རུང་འདྲ་རྒྱུ་ནོར་ལོངས་སྤྱོད་འབད་རུང་འདྲ་ཧེ་མ་མ་ཐོབ་མི་འདི་ད་རེས་ནངས་པ་ཐོབ་བཅུག་མི་འདི་ཨའི་འདི་གི་བཀའ་དྲིན་ཨིན་པས། ཨའི་འདི་གིས་བདག་འཛིན་འབད་སློབ་གྲྭ་ནང་བཙུགས་ཤེས་ཡོན་འདི་ཚུ་སྦྱང་བཅུག། གོ་ས་གོ་གནས་ཧེ་མ་མ་ཐོབ་པར་སྡོད་མི་འདི་ཐོབ་བཅུག། རྒྱུ་ནོར་ལོངས་སྤྱོད་ཧེ་མ་མེད་པར་སྡོད་མི་འདི་ཚུ་ཡོད་བཅུག་འབད་ཞིནམ་ལས་ཏེ་དེ་ཚུ་ག་ར་ཨའི་འདི་གི་བཀའ་དྲིན་ཨིན་པས། ད་ལྟོ་ང་བཅས་ཀྱི་མི་འདི་ཚུ་གིས་རང་གི་གོ་ས་གོ་གནས་ཅིག་ཐོབ་རང་གི་རྒྱུ་ནོར་ལོངས་སྤྱོད་ཅིག་ཡོད་པའི་སྒང་ལས་ཨ་ཕམ་གྱིས་ང་ལུ་རྒྱུ་ནོར་ག་ནི་སྤྲོད་སྤྲོདཔ་མེད། དེ་ཚུ་ག་ར་ང་རང་གིས་སྒྲུབ་སྒྲུབ་ཙང་ཙང་ཨིན་ཟེར་ཨ་ནི་བཟུམ་སྦེ་མནོ་བསམ་བཏང་ནི་ཡོད། ད་ཕྱོགས་གཅིག་ལས་མནོ་བསམ་བཏང་པ་ཅིན་འདི་ཏེ་རང་གི་བསོད་བདེ་བསོད་ནམས་ཨིན་པས། རང་གི་བསོད་བདེ་བསོད་ནམས་ཀྱིས་མ་གྲུབ་པར་ཕ་མ་གིས་ག་དེ་སྦེ་སྒྲུབ་སྤྲོད་ནི་དེ་སྒྲུབ་ཐབས་ཅིག་མིན་འདུག། ད་ཕྱོགས་གཅིག་ལས་མནོ་བསམ་བཏང་པ་ཅིན་འདི་ད་ལྟོ་རང་གི་ལག་པ་ལུ་ཐོབ་གོ་ས་དང་རང་གི་རྒྱུ་ནོར་ལོངས་སྤྱོད་ལག་པར་ཐོབ་མི་འདི་ཚུ་ག་ར་ཕམ་འདི་གིས་ཡོན་ཏན་སྦྱང་བཅུག་ནི་འདི་གིས་དེ་གི་བཀའ་དྲིན་ཨིན་པས། རྒྱུ་ནོར་ལོངས་སྤྱོད་མ་ཐོབ་པར་ཐོབ་བཅུག། གོ་ས་མ་ཐོབ་པར་ཐོབ་བཅུག་མི་འདི་རང་གི་ཨའི་འདི་གིས་བཟོ་སྟེ་བྱིན་མི་ཨིན་པས། ཨ་ནི་གི་བཀའ་དྲིན་བསམ་དགོཔ་ཨིན་པས། མི་མཉམ་པ་དང་མཉམ་དུ་སྤྱོད་ཟེར། སྔོན་མ་ང་བཅས་ར་འཇིག་རྟེན་འདི་ནང་ལུ་སྐྱེས་ཏེ་འོང་མི་སྐབས་དེ་ནང་ལུ་ངོ་ཤེསཔ་ག་ཡང་མེད། ངོ་ཤེསཔ་ཟེར་རུང་རང་ལུ་བྱམས་པ་དང་བརྩེ་བ་འབད་མི་ཟེར་རུང་རང་གི་ཨའི་འདི་མ་གཏོགས་ག་ཡང་མེད། འགྲུལ་གྱིན་འགྲུལ་གྱིན་བཏང་འབད་ཞིནམ་ལས་མི་གི་སྦུག་ལུ་རོགས་དང་སྔོན་མ་འདི་མི་མཉམ་པ་དེ་ང་བཅས་ཨ་ལུ་ཟེརཝ་ད་ལུ་རོགས་ཀྱིས་ཡ་ཡ་འབད་མི་བཏུབ། ཡོན་ཏན་མེད་པའི་སྐབས་དེ་ནང་ལུ་མི་བླུན་པོ་ཟེར་རོགས་ཀྱིས་དེ་ནང་ལས་ཨ་ད་ཁོ་འདི་ཨ་ལུ་ད་ལྟོ་ཆུང་ཀུ་ཨིན་མས། ད་ག་ནི་མི་ཤེས་ཟེར། དེ་ཚུ་ག་ར་རོགས་ཀྱིས་ཡ་ར་འབད་མི་བཏུབ། ཨ་ནི་སྐབས་དེ་ནང་ལུ་ང་བཅས་རོགས་དང་མི་མཉམ་པ་ཨིན། ལག་པ་ལུ་ཏི་རུ་མེད། ཁོང་ནང་ལུ་རང་གི་སེམས་འདི་གི་ཐོག་ལུ་ཡོན་ཏན་མེད། དེ་ལས་གཟུགས་ན་ཚོད་ཀྱི་ཐད་ལས་འབད་ས་ཅིག་རུང་རོགས་དང་འདྲ་འདྲ་མེད། ཨ་ནི་སྦེ་སྡོད་པའི་སྐབས་ལུ་མི་མཉམ་པ་ཨིན། ད་ད་རེས་ནངས་པ་གི་དུས་ཚོད་ཨ་ནི་བཟུམ་ཅིག་ནང་ལུ་ཏེ་རང་གི་ཤེས་ཡོན་གྱི་ཐད་ལས་འབད་ས་ཅིག་རུང་གོ་ས་གོ་གནས་ཀྱི་ཐད་ལས་འབད་ས་ཅིག་རུང་རང་གི་ལག་པ་གི་རྒྱུ་ནོར་ལོངས་སྤྱོད་ཀྱི་ཐད་ལས་འབད་ས་ཅིག་རུང་རོགས་དང་འདྲ་འདྲ་ཨིན་མི་འདི་ག་བཀའ་དྲིན་ཆེ་སྨོ་ཟེར་བ་ཅིན་ཨའི་འདི་བཀའ་དྲིན་ཆེཝ་ཨིན་པས། ཨའི་བཀའ་དྲིན་ཆེ་ཟེརཝ་ད་ལུ་ཡོན་ཏན་ཨའི་གིས་སྤྲོད། རྒྱུ་ནོར་ལོངས་སྤྱོད་ཆ་ཚང་ཨའི་གིས་སྤྲོད་པའི་གི་ལོ་རྒྱུས་མེན། ཨའི་འདི་གིས་དང་པོ་ལུས་བྱིན། དེ་ལས་གཉིས་པ་སྲོག་བྱིན། དེ་ལས་རིམ་གྱིས་འབད་ཞིནམ་ལས་ཤེས་ཡོན་སྦྱང་བཅུག་ནི་འདི་གིས་ཨའི་འདི་གི་བཀའ་དྲིན་ཨིནམ་ཤེས་དགོ་པས། ད་ཨ་ནི་བཟུམ་མའི་གི་ཡོན་ཏན། གཅེས་པའི་གི་ལུས་བྱིན་པའི་གི་དྲིན། གཅེས་པའི་གི་སྲོག་བྱིན་པའི་གི་དྲིན། གཅེས་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་བྱིན་པའི་གི་དྲིན། བླང་དོར་གྱི་གནས་མ་མཐོང་མི་འདི་ཚུ་མཐོང་བཅུག་པའི་གི་དྲིན། ཆོས་སྔོན་མ་རྣམ་ཅོ་གུ་མ་གོ་མི་འདི་ཚུ་གོ་བཅུག་པའི་གི་དྲིན། རང་གི་ཡོན་ཏན་ཧེ་མ་མ་ཤེས་མི་ཚུ་ཤེས་བཅུག་པའི་གི་དྲིན། གོ་ས་གོ་གནས་རྒྱུ་ནོར་ལོངས་སྤྱོད་མ་ཐོབ་མི་འདི་ཚུ་ཐོབ་བཅུག་པའི་གི་དྲིན། མི་གི་སྦུག་ལུ་མི་དང་མ་མཉམ་མི་འདི་མཉམ་ཏོག་ཏོ་སྦེ་བཟོ་བའི་གི་དྲིན། ད་དེ་ལ་སོགས་པའི་གི་བཀའ་དྲིན་གནམ་མེད་ས་མེད་བསམ་གྱིས་མི་ཁྱབ་པ་ཅིག་ཡོད། མདོར་བསྡུ་བ་ཅིན་ང་བཅས་ར་གི་མི་རང་རང་སོ་སོ་གིས་མ་ལྕོགས་མ་གཏོགས་ཅིག་པོ་ལུ་ལྕོགས་བཟུམ་ཅིག་འབད་བ་ཅིན་ཨའི་འདི་གིས་ལུས་འདི་བྱིན། ལུས་རྟེན་འདི་གི་ཐོག་ལས་འབད་ཞིནམ་ལས་མཐར་ཡང་རྫོགས་པའི་སངས་རྒྱས་ཀྱི་གོ་འཕང་ ཆོས་སྐུ་རྡོ་རྗེ་འཆང་གི་གོ་འཕང་ཚུན་ཚོད་ལུ་སྒྲུབ་ནི་གི་ལུས་རྟེན་འདི་ཨ་མ་འདི་གིས་བྱིན་ཏེ་ཡོད། ད་དེ་ད་ལྟོ་ང་བཅས་ར་གི་ཨའི་འདི་གིས་ང་བཅས་ཀྱི་ལུས་དང་སྲོག་འདི་མ་བྱིན་པའི་གི་བཀའ་དྲིན་མེན་པ་ཅིག་ནང་ལུ་ང་བཅས་ར་གིས་ཚ་ཁ་མ་ཚུད་པའི་གི་སྐྱོན་ཨིན་པས། ང་བཅས་ར་གིས་སངས་རྒྱས་ཀྱི་ལམ་སྒྲུབ་མ་ཤེས་པའི་གི་སྐྱོན་ཨིན་པས། ལུས་ཕྱིའི་འགྲོ་བ་རིགས་དྲུག་གི་ནང་ནས་ཕྱིའི་སྒྲུབ་པའི་གི་ལུས་རྟེན་ཁྱད་པར་ཅན་ང་བཅས་ར་གི་འགྲོ་བ་མིའི་ལུས་རྟེན་འདི་རང་གི་ཨ་མ་འདི་གིས་རང་ལུ་བྱིན་ཏེ་བཞག་ནུག། ཁོང་གིས་བྱིན་པ་ཙམ་ཅིག་མེན་པར་ཁོང་གིས་ནང་གསེས་ལེགས་ཤོམ་སྦེ་འབད་དེ་ང་བཅས་ར་ལུ་སྤྲོད་དེ་བཞག་ནུག། ད་ཨ་ནི་ང་བཅས་ར་གིས་ལེགས་ཤོམ་སྦེ་ལག་ལེན་འཐབ་མ་ཤེས་པར་ད་ལྟོ་ང་བཅས་འཁོར་བ་ནང་ལུ་འཁྱམས་ཏེ་སྡོད་དོ་མ་གཏོགས་གཅིག་པོ་ལུ་དོན་དུ་སྒྲུབ་པ་ཅིན་ལུས་རྟེན་འདི་གི་ཐོག་ལས་སངས་རྒྱས་ཀྱི་གོ་འཕང་སྒྲུབ་ཚུགས་པའི་གི་ད་ལུས་རྟེན་ཁྱད་པར་ཅན་འདི་ཨ་མ་འདི་གིས་བྱིན་ཏེ་བཞག་པའི་གི་བཀའ་དྲིན་ཨིན་པས། ཨ་ནི་ད་ལྟོ་ཚེ་འདི་ལུ་མནོ་བསམ་བཏངམ་བཟུམ་ཅིག་འབད་བ་ཅིན་ཚེ་འདི་གི་ཕ་མ་འདི་རང་ལུ་ག་དེམ་ཅིག་བཀའ་དྲིན་ཆེ་དྲགས་ཨིན་ན། ད་ཨ་ནི་བཟུམ་སྦེ་ར་ཚེ་རབས་གཞན་དང་གཞན་ལུ་སྐྱེ་བ་རེ་རེ་ལེན་པའི་སྐབས་ལུ་རང་གི་ལུས་རྟེན་རེ་རེ་སྐྱེས་པའི་གི་ཨ་མ་རེ་རེ་འདུག། ཨ་ནི་ཨ་མ་འདི་ཚུ་ག་ར་གིས་ཅོག་ར་འཐདཔ་སྦེ་ཞིནམ་ལས་ཕན་བཏགས་བཏགས་པའི་གི་བཀའ་དྲིན་འདི་ཏེ་ང་བཅས་ཀྱིས་སེམས་ཁ་ལུ་དྲན་གསོ་འབད་དགོ། ད་ཨ་ནི་འདི་བྱམས་པ་སྒོམ་པའི་གི་གྲངས་སུ་ཚུདཔ་ཨིན་པས། ད་བྱམས་པ་སྒོམ་ཟེར་སྐབས་ལུ་སྒོམ་ཐངས་འདི་ཨ་ནི་ཨིན་པས་ད་ལྟོ། ད་ད་ལྟོ་གི་ཨའི་འདི་གིས་རང་ལུ་བཀའ་དྲིན་ཆེ་དྲགས་ཨིནམ་བཟུམ་སྦེ་ཞིནམ་ལས་ཚེ་རབས་འཁོར་བ་ཐོག་མ་མེད་པ་ནས་ད་རང་འཁོར་བ་ནང་ལུ་འཁྱམས་ཏེ་སྡོད་པའི་སྐབས་ཀྱི་ཕ་མ་འདི་ཚུ་ག་ར་རང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཙང་ཙང་ཨིན་པས་ཟེར། དེ་བཟུམ་སྦེ་མ་འོངས་པ་ན་ང་ནཱ་འཁོར་བ་ནང་ལུ་འཁོར་ཏེ་འོང་པའི་སྐབས་ལུ་དོ་རུང་ཕམ་འདི་ཚུ་གིས་ང་ལུ་བཀའ་དྲིན་ཆེ་དྲགས་དེ་སྦེ་མཛད་ནི་ཨིན་པས། ད་ང་གིས་ཕམ་འདི་ཚུ་ལུ་ཁོང་གི་དྲིན་ལན་ཅིག་ག་དེ་སྦེ་འཇལ་དགོཔ་དྲག་ག་ཟེར། ག་ཅི་གི་ཐོག་ལས་སྦེ་ཞིནམ་ལས་ཁོང་ལུ་དྲིན་ལན་འཇལ་ཚུགས་ག། གལ་སྲིད་ཁོང་གི་དྲིན་ལན་འདི་འཇལ་མ་ཚུགསཔ་བཟུམ་ཅིག་འབད་བ་ཅིན་ང་ལས་སྐྱོ་བའི་གི་མི་ཅིག་མིན་འདུག། ང་ལས་ཐབས་ཆག་པའི་གི་མི་ཅིག་མིན་འདུག་ཟེར། ཏེ་རང་གིས་རང་ལུ་ནེམ་འབད་ཞིནམ་ལས་ཏེ་ཕ་མའི་གི་དྲིན་ལན་འཇལ་ནི་འགོ་བཙུགས་དགོ་པས། དེ་ལས་ད་སེམས་ཅན་འདི་ཚུ་ལུ་སེམས་ཅན་ཐམས་ཅད་ཕ་མ་ཨིན་པས། ད་ཁོང་ལུ་ང་གིས་དྲིན་ལན་ཅིག་འཇལ་དགོ་པས། ཁོང་གིས་ང་ལུ་ཕན་བཏགས་པའི་གི་ཕན་ལན་ཅིག་འཇལ་དགོ་པས་ཟེར། ད་ཕ་མ་གྱུར་པའི་གི་སེམས་ཅན་འདི་ཚུ་ལུ་ག་ཅི་གིས་ཕན་ག་ཟེརཝ་ད་ལུ་གནས་སྐབས་ཀྱི་ད་ལུས་སྐྱིད་ཏོང་ཏོ་སེམས་བདེ་ཏོག་ཏོ་སྦེ་སྡོད་ནི་འདི་གཅིག་ཨ་ནི་ཨིན་པས། དེ་ལས་མཐར་ཐུག་ནང་ལུ་ད་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་འདི་ཨིན་པས། ད་རྫོགས་པའི་སངས་རྒྱས་ཀྱི་གོ་འཕང་གི་བདེ་བ་དང་དེ་ལས་བདེ་བ་དེ་ཐོབ་པའི་གི་རྒྱུ་དགེ་བ་ཨིན་པས། ཨ་ནི་ལུ་བརྩོནམ་བཟུམ་ཅིག་འབད་བ་ཅིན་དེ་ལས་ཕ་མ་སེམས་ཅན་འདི་ཚུ་ལུ་ང་བཅས་ཀྱིས་ཕན་ལན་འཇལཝ་ཨིན་པས། དྲིན་ལན་འཇལཝ་ཨིན་པས། ཁོང་གིས་ཕན་བཏགསཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་འདི་འགྲོ་བ་ཕ་མ་གྱུར་པའི་གི་འགྲོ་བ་འདི་ཚུ་ད་གནས་སྐབས་ཀྱི་བདེ་བ་དང་སྐྱིད་པ་འདི་མ་ཐོབ་པར་དེ་དང་ཁ་བྲལ་ཏེ་འབད་ཞིནམ་ལས་སྡུག་བསྔལ་མྱོང་། དེ་ལས་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པའི་གི་བདེ་བ་དང་སྐྱིད་པའི་གི་རྒྱུ་དགེ་བ་སྒྲུབ་དགོ་པས་ཟེར་ཁོང་ད་ལྟོ་དེ་དང་དེ་རྒྱབ་འགལ་སོང་སྦེ་འབད་ཞིནམ་ལས་ཏེ་ཁོང་འཁོར་བ་ནང་ལུ་སྡུག་བསྔལ་དེ་འཁོར་བ་ནང་ལུ་སྡུག་བསྔལ་མྱོང་སྟེ་སྡོད་ནུག་ཟེར། ད་ང་གིས་ཆོས་སྒྲུབ་འབད་ཞིནམ་ལས་དེ་འཕྲལ་ལས་ར་ཁོང་གནས་སྐབས་ལུས་སྐྱིད་ཏོང་ཏོ་སེམས་བདེ་ཏོག་ཏོ་ཅིག་སྦེ་བཟོ་བཞག་ནི་ཟེར། མཐར་ཐུག་ནང་ལུ་ཁོང་ད་བདེ་བའི་གི་རྒྱུ་དགེ་བ་སྒྲུབ་བཅུག་འབད་ཞིནམ་ལས་ཏེ་དེ་ལས་ཁོང་ང་སངས་རྒྱས་ཀྱི་གོ་འཕང་སྐྱེ་རུང་བཏུབ་པས། སངས་རྒྱས་ཀྱི་གོ་འཕང་སྐྱེ་སུ་རུང་བཏུབ་པས་ཟེར་མནོ་འབད་ཞིནམ་ལས་ད་ཨ་ནི་ནང་ལུ་ང་བཅས་ཀྱིས་ད་བློ་རྩེ་གཅིག་སྒྲིལ་ཟེར། ང་བཅས་ཀྱི་འདུན་པ་དང་སེམས་པ་དང་སྨོན་པ་ཟེར་ཨ་ནི་གསུམ་དེ་གཅིག་འབད་ཞིནམ་ལས་མནོ་བསམ་བཏངམ་ཙམ་ཅིག་གིས་མི་བཏུབ་པས། སྨོན་ལམ་ཡང་བཏབ་དགོ་པས། དེ་ལས་ལག་ལེན་གཉིས་སུ་འཐབ་དགོ་པས། ཏེ་དེ་གསུམ་གཅིག་ཁར་འཛོམས་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ལས་ཕ་མའི་གི་དྲིན་ལན་འཇལ་ཐབས་མིན་འདུག། ཨ་ནི་འབད་ཞིནམ་ལས་ད་མཐར་ཐུག་ནང་ལུ་ཕ་མ་གྱུར་པའི་གི་སེམས་ཅན་འདི་ཚུ་ག་ར་ཏེ་སངས་རྒྱས་ཀྱི་གོ་འཕང་སྐྱེ་ནི་གི་མནོ་བསམ་གཏང་དགོ་པས། དེ་འབདཝ་ད་ལུ་ད་ལྟོ་ང་བཅས་ར་སོ་སོ་སྐྱེ་བོ་ཅིག་ང་བཅས་ར་སངས་རྒྱས་ཀྱི་གོ་འཕང་མ་ཐོབ་མི་ཅིག་འབད་ནི་འདི་གིས་ཏེ་ཕ་མ་གྱུར་པའི་གི་སེམས་ཅན་འདི་ཚུ་ལུ་གནས་སྐབས་ཀྱི་སྡུག་བསྔལ་འདི་ཚུ་ཕར་བསལ་བདེ་བ་དང་སྐྱིད་པ་བསྐྲུན་ནི་དང་མཐར་ཐུག་སངས་རྒྱས་ཀྱི་གོ་འཕང་བསྐྲུན་ནི་གི་ཡོན་ཏན་འདི་ང་བཅས་ལུ་མིན་འདུག། ད་དེ་ལུ་ཐབས་ཤེས་ག་ཅི་བཏོན་དགོ་ཟེརཝ་ད་ལུ་ཏེ་དཀོན་མཆོག་ལུ་གསོལ་བ་བཏབ་དགོ་ཟེར། ཏེ་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དགོངས་སུ་གསོལ་ཟེར། ཏེ་དཀོན་མཆོག་གསུམ་ཁྱེད་ར་མཁྱེན་ཟེར། ད་ཕ་མ་གྱུར་པའི་གི་སེམས་ཅན་འདི་ཚུ་སྡུག་བསྔལ་མྱོང་སྟེ་འདུག་ཟེར། ད་ཁོང་སྡུག་བསྔལ་འདི་དང་བྲལ་འབད་ཞིནམ་ལས་ཁོང་སྐྱིད་ཏོང་ཏོ་སྦེ་ཡོད་རུང་བཏུབ་པས། ཁོང་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་ཏོག་ཏོ་སྦེ་ཡོད་རུང་བཏུབ་པས། ཁོང་བདེ་བ་ཐོབ་པའི་གི་རྒྱུ་དགེ་བ་ལུ་ལོངས་སྤྱོད་རུང་བཏུབ་པས་ཟེར། ཨ་ནི་བཟུམ་སྦེ་རང་གི་ཁ་ཙམ་ཚིག་ཙམ་མེན་པར་ཞིནམ་ལས་སེམས་ཀྱི་དཀྱིལ་ལས་ར་དེ་ལས་དཀོན་མཆོག་ལུ་གསོལ་བ་བཏབ་ཞིནམ་ལས་ཏེ་བྱམས་པ་སྒོམ་དགོ་ཟེར་མས་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།